ར་གོ་སྐབས་ཐོབ་ཚུགསཔ་བཟོ་ཚུགས་པ་ཅིན་ང་བཅས་ཨ་ལུ་བུ་ཚུ་ཚུ་ག་ཏེ་འགྱོ་མི་དགོ། ཨ་ལུ་བུ་ཚུ་ཚུ་ཡང་རང་གི་རྒྱལ་ཁབ་ནང་ར་སྡོདཔ་དྲག་ལགས། ཕམ་སྤུན་ཆ་ཚུ་ཡང་སེམས་བག་ཆགས། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་ཚུ་དོན་འགྲུབ་ཚུགས་ལགས། ད་རེས་ཀྱི་ཕྱག་ལཱ་གསརཔ་སྲིད་བྱུས་གསརཔ་འདི་ཨ་ནི་དམིགས་ཡུལ་འདི་གཙོ་བོ་བཏོན་ཏེ་སྦེ་ང་བཅས་ན་གཞོན་མི་སེར་ལུ་ཕན་ཐོགས་པའི་བཟོ་འོང་ལགས། ད་དུས་དང་བསྟུནམ་ད་འཕྲུལ་རིག་མཁས་རིག་ད་ཡོན་ཏན་གསརཔ་ན་གཞོན་ཚུ་གིས་ཧ་གོ་ཚུགསཔ་ལག་ལེན་འཐབ་ཚུགསཔ་གཡོག་བཀོལ་ཚུགསཔ་སྦེ་དགོ། དེ་ང་བཅས་འཚོལ་ཏེ་སྦེ་འགྱོ་དགོཔ་མིན་འདུག་ལགས། རང་བཞིན་གྱིས་སྦེ་འབྲུག་རྒྱལ་ཁབ་ནང་ལུ་ཐོན་འོང་། རྒྱལ་ཁབ་ཀྱི་བང་མཛོད་འདི་སྟོངམ་ཐོན་ནི་ཕར་བཞག་འཕར་ཏེ་སྦེ་འགྱོ་བའི་སྒང་ལས་ད་རྒྱལ་ཁབ་སྒྲིང་སྒྲིང་ཐལ། ང་བཅས་ར་མི་སེར་ཡར་རྒྱས་བཏང་ང་བཅས་སྨོན་ལམ་ཐུལ། ད་རྒྱལ་ཁབ་ཀྱི་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་ཡོད་པའི་ནང་ལས་ད་རེས་འཕྲལ་ར་མཛད་དགོ་མི་གི་ངེའི་ཁ་ཐུག་ལས་གནད་དོན་གསུམ་བྱིན་གེ་ལགས། དང་པ་འདི་གློག་མེ་དང་གློག་ཤུགས་འདི་ག་དེ་མགྱོགས་མགྱོགས་ག་དེ་དྲག་དྲག་ལོག་ལྟབ་གསུམ་ལྟབ་ཀྱིས་སྦེ་ཡར་སེང་ནི་ལགས། གཉིས་པ་འདི་མཐུད་འབྲེལ་ཟེར་ཀ་ནེག་ཊི་བི་ཊི། ད་ཨ་ནི་ད་ལས་ཕར་ཐེབས་ཅིག་ར་གཙོ་བོ་བཏོན་ནི་ལགས། དེ་གསུམ་པ་འདི་རྒྱལ་ཡོངས་ཀྱི་རིག་རྩལ་གྱི་སྦྱོང་བརྡར་ཟེར་ནེ་ཤ་ནཱལ་སི་ཀི་ལིང་ལགས། ད་གློག་མེ་ཟེར་ག་ལས་ཉིམ་གྱི་ས་གི་རླུང་གི་དེ་ད་ལྟོ་ཉམས་མྱོང་ཡོད་མི་འདི་ར་ཆུ་གི་ཨིན་ལགས། ད་ཧའི་ཌོ་པ་ཝར་འབད་བ་ཅིན་ཁོ་ལོང་ཆུ་རྡོ་རྗེ་ལུང་ནི་ར་ཨ་མ་རི་བུ་ན་ཁ་ཝོང་ཆུ་སང་ཀོཤ་དང་ལྕམ་མཁར་ཆུ་ཚུ་འདུག། ཨ་ནི་ཌི་པི་ཨར་ཚུ་ག་ར་ཚར་ཅི་ལགས། ད་ལས་རིམ་ཚུ་སྒྲིག་ཞིནམ་ད་ག་དེ་མགྱོགས་མགྱོགས་གློག་མེ་ལས་འགུལ་ཚུ་གྲུབ་ཚུགསཔ་སྦེ་བཟོ། དེ་མ་ཚད་ལུང་ཕྱོགས་ནང་ལུ་འབྲུག་རྒྱལ་ཁབ་ཀྱི་གློག་མེ་གི་གོང་འདི་ཁེ་ཤོས་ཅིག་བཟོ་ནི་གི་དམིགས་ཡུལ་འདི་གཙོ་བོ་བཏོན་ནི་ལགས། ད་མཐུད་འབྲེལ་ཟེར་ཀ་ནེག་ཊི་བི་ཊི་འདི་འབད་བ་ཅིན་དེ་གནམ་ས་ད་ཌི་ཇི་ཊལ་སྦེ་འགྱོཝ་མས་ལགས། ད་གནམ་གྱི་འབད་བ་ཅིན་གནམ་གྲུ་ཐང་འདི་དེ་དགེ་ལེགས་ཕུག་གི་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་ད་རེས་ཀྱི་ཟླཝ་འདི་ནང་ར་ང་ནཱ་རྒྱལ་དབང་དུས་ཆེན་གྱི་དགའ་སྟོན་རྟེན་འབྲེལ་ཚུ་བརྩི་སྲུང་ཞུ་ཚརཝ་གི་རྒྱབ་ལས་ང་ར་ར་མར་དགེ་ལེགས་ཕུག་འགྱོ་དོ་ལགས། མར་ས་གླང་རྟེན་འབྲེལ་དང་ཏེ་ས་བཅུད་བུམ་གཏེར་ཚུ་བཙུགས་ནི་ལགས། མཁས་མཆོག་ཚུ་གིས་སླབ་མས། སང་ཕོད་གནམ་བྱཱར་ཆརཔ་ཆདཔ་ཅིག་ལཱ་འགོ་བཙུགསཔ་ཨིན་ཟེར། ལཱ་འགོ་བཙུགས་པའི་གི་ཉིནམ་ལས་ལོ་གཉིས་ཀྱི་རིང་ལུ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་ཚར་ཟེར། དེ་གོཝ་ཙམ་ཅིག་གིས་ང་གནམ་མེད་ས་མེད་བློ་བདེ་ཡི་ལགས། ད་ས་གི་ཐད་ལས་འབད་བ་ཅིན་དེ་ཚེ་མར་ཨིན་ཌི་ཡ་ལུ་འགྱོ་སྟེ་སྦེ་པྲའིམ་མི་ནིསི་ཊར་མོ་དི་དང་རྒྱ་གར་གཞུང་གི་དཔོན་ཁག་ཚུ་དང་གཅིག་ཁར་ཁ་སླབ། ད་ད་ལྟོ་ཡོད་པའི་གི་ཚོང་ལམ་ལེ་ཤ་ཡོད། ཨ་ནི་ལམ་ཚུ་ལེགས་བཅོས་འབད་ནི་དང་ད་རེས་བ་དྲགཔ་བཟོ་ནི་གི་རྒྱ་གར་གཞུང་གིས་ཁས་བླངས་བྱིན་དེ་ལགས། ད་ལྟོ་མེད་མི་འདི་རེལ་ག་རི་འདི་ཨིན་ལགས། ད་ཨ་ནི་ཁག་གཉིས་གསུམ་དེ་ཅིག་ནང་ར་མར་ཨིན་ཌི་ཡ་ལས་ནཱ་འབྲུག་རྒྱལ་ཁབ་ནང་ཚུན་ཚོད་ཏེ་ལྷོདཔ་སྦེ་ར་བཙུགས་བྱིན་ནི་ཨིན་ཟེར་རོགས་རྒྱ་གར་ཚུ་གིས་རྒྱབ་སྐྱོར་ཧྲིལ་བུམ་སྦེ་འདུག་ལགས། ཏེ་ད་རེས་གོ་སྐབས་བཟུང་སྟེ་སྦེ་པྲའིམ་མི་ནིསི་ཊར་མོ་དི་དང་གོ་ཝར་མེནཊ་ཨོཕ་ཨིན་ཌི་ཡ་ལུ་ང་བཅས་ག་ར་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་སྐབས་ལུ་བབ་ད་ཌི་ཇི་ཊལ་ཨིན་ཕ་སི་ཊ੍རག་ཅར་དང་ཌི་ཇི་ཊལ་ཀ་ནེག་ཊི་བི་ཊི། ད་ཨ་ནི་ཨིན་ཊར་ནེཊ་མོ་བཱའིལ་སེ་ཊི་ལའིཊ་ད་ཨ་ནི་ཚུ་སྔར་བ་ལྷག་ཁག་ཆེཝ་སྦེ་ཐོན་ཅི་ལགས། ད་ཨ་ནི་ཏེ་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ད་རེས་བ་ལོག་ལྟབ་སྦེ་དྲགཔ་སྦེ་བཟོ་ནི་ཨིན་ལགས། ད་མི་སེར་གྱིས་དུང་སྒྲ་ཅིག་ཧ་གོ་བ་ལགས། ཧེ་མ་དང་མི་འདྲ་ཡ་ད། ད་རེས་ཀྱི་ཕྱག་ལཱ་གསརཔ་གདོང་ཁར་སྟོན་མི་ག་ལས་རྒྱལ་ཁབ་ཀྱི་འགན་ཁུར་འདི་གནམ་མེད་ས་མེད་འཕར་ཏེ་སྦེ་འགྱོ་འོང་ལགས། འཕར་ཏེ་སྦེ་འགྱོ་བའི་སྒང་ལས་ཉེན་ཁ་ཅིག་ཡོད་ལགས། ང་བཅས་མི་ལ་ལུ་ཅིག་རྒྱབ་ཁར་ལུས་ནི་གི་ཉེན་ཁ་འདུག། ང་ཡོན་ཏན་ཡོད་ཟེར། ལ་ལུ་གིས་ཉམས་ཚད་མེན་ན་ཟེར། ལ་ལུ་གིས་འདི་ད་ང་འདི་ཕྱི་ར་ཕྱིས་ཅི་ཟེར། ཏེ་དེ་སྦེ་མནོ་སྡོད་ད་པ་ཅིན་རྒྱབ་ཁར་ལུས་འོང་། ཚ་གྱང་ལངམ་མས་ལགས། ཏེ་ཨ་ནི་སེམས་ཁར་བཞག་སྟེ་སྦེ་རྫོང་ཁག་20ནང་ལུ་སྦྱོང་བརྡར་གྱི་ལས་རིམ་རྣམ་པ་སྣ་ཚོགས་བརྩམས། མི་སེར་གྱིས་འབད་རུང་དེ་ནང་དེ་ཉིད་ལས་ན་གཞོན་ཚུ་གིས་རང་གི་འགན་ཁུར་ཅིག་འབག་རྩ་འགེངས་སྤྲོ་བ་ལེན་ཏེ་སྦེ་འབད་ཞིནམ་ད་རིག་རྩལ་ག་དེ་མང་མང་སྦྱང་ཚུགསཔ་སྦེ་ཁྱེད་ཀྱིས་ཕྱག་ཞུ་དགོ་ལགས། What we lack in numbers, we have to make up with the quality of our people, with talent and skills. ད་ད་རིས་ཀྱི་གསུང་གྲོས་འདི་ཉན་སྦེ་ཏེ་ལ་ལུ་གིས་གོ་བ་ག་དེ་སྦེ་ལེན་འོང་ཟེར་བ་ཅིན་ད་FDI་ཚོང་དང་ཁེ་སང་དེ་ལས་བརྟེན་ཏེ་སྦེ་ན་གཞོན་ཚུ་ལུ་ལཱ་མི་སེར་ལུ་གོ་སྐབས་སྤྱིར་བཏང་རྒྱལ་ཁབ་ཡར་རྒྱས་གཏང་ནི་གི་ད་རིས་ཕྱག་ལཱ་གསརཔ་ཅིག་ཨིན་པས་སྨོ་ཟེར། ད་ད་རིས་ཀྱི་ཕྱག་ལཱ་མཛད་རེ་མཛད་སྲིད་ཅིག་འབྲུག་གི་ནོརབུ་གསུམ་བདག་འཛིན་འཐབ་ནི་གི་དོན་དག་ལས་ཨིན་ལགས། ནོརབུ་དང་པམ་འདི་དཔལ་ལྡན་འབྲུག་པའི་རྒྱལ་ཁབ་ཡིད་བཞིན་གྱི་ནོརབུ་ཨིན་ལགས། མི་སེར་གྱི་རང་གི་ཕ་གཞིས་ཨིན་ལགས། ཨ་ནི་བདག་འཛིན་འཐབ་ཕྱག་ཕྱིད་ཞུ་དགོ་ལགས། ནོརབུ་གཉིས་པམ་འདི་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ནི་གི་དོན་ལུ་འདི་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནོརབུ་གསུམ་པམ་འདི་རང་གི་ཨ་ལུ་བུ་ཚུ་ཨིན་ལགས། གོང་ཕོཝ་རྐྱབ་ད་ལུ་རྒྱལ་ཁབ་འདི་ད་རིས་བ་དགའ་ཏོག་ཏོ་སྐྱིད་ཏོང་ཏོ་སྒྲིང་སྒྲི་བཟོ་སྟེ་སྦེ་རྩིས་སྤྲོད་དགོ་ལགས། འདི་བདག་འཛིན་འཐབ་ནི་གི་འགན་ཁུར་འདི་ང་བཅས་ལུ་ཕོག། ཕྱག་ཞུ་ནི་གི་འགན་ཁུར་འདི་ང་བཅས་ཀྱིས་སྦེ་འབག་དགོ་ལགས། འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་ཁྲི་ཐོག་གུ་ལུ་ཕེབས་ད་འབྲུག་རྒྱལ་ཁབ་ནང་ག་རི་ལམ་ཟེར་མི་འདི་མེད་ལགས། རྒྱལཔོ་གཞོན་པའི་གི་ངོ་སྒང་ལུ་ག་རི་ལམ་བཏོན་གནང་གནངམ་ཨིན་ལགས། ད་རིས་བཟུམ་སྦེ་འཕྲུལ་ཆས་མིན་འདུག་ལགས། ང་བཅས་ཀྱི་ཕ་མེས་ཀྱི་ངོ་སྒང་ལུ་མི་སེར་འུ་ལག་རྒྱུག་རང་གི་རྒྱགས་སྐལ་བཅིངས་ཏེ་སྦེ་ལཱ་འབད་བར་ཐོན་དགོ་པས་ལགས། ལག་པ་ལུ་སྟ་རི་ཏོག་ཙི་ཅིག་ལས་བརྒལ་མེད། ལ་ལུ་ན་ཚ་ཕོག། ལ་ལུ་བྱག་པ་ནང་ལས་འབོབ་རིལ་ཚད་དེ་འགྱོ། ཨིན་རུང་རྡོབ་བྲེགས་ཏེ་འགན་ཁུར་འབག་སྟེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་སྟེ་ལམ་འདི་གྲུབ་གྲུབཔ་ཨིན་ལགས། མི་ཚེ་གཅིག་ནང་ལུ་འགོ་འདི་ལམ་ལས་བཙུགས་མཇུག་ག་ཏེ་བསྡུ་ཡི་ལགས། ང་བཅས་རྒྱལ་ཁབ་འདི་ང་བཅས་ཀྱི་ཚེ་གཅིག་ནང་ལུ་ག་དེ་ཅིག་མཇུག་ཡར་སོ་ཡི་ལགས། ད་རིས་ནངས་པ་རང་འབད་རུང་མགུ་ནམ་མཁར་སེང་རྐངམ་ས་ཁར་བཙུགས་སྦེ་ཡར་ལོང་སྟེ་དགའ་ཏོག་ཏོ་སྐྱིད་ཏོང་ཏོ་ངལ་རངས་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་སྡོད་ཚུགས་མི་འདི་རོགས་འབྲུག་རྒྱལ་བཞི་པ་ལོ་ངོ་34ཁྲི་ཐོག་གུ་ལུ་བཞུགསཔ་ད་ཁྱད་དུ་འཕགས་པའི་གི་ཕྱག་ལཱ་རྣམ་པ་སྣ་ཚོགས་མཛད་དེ་གི་བཀའ་དྲིན་ལས་ཨིན་ལགས། ད་ནམ་ཅིག་གི་ཚེ་ང་བཅས་ཨ་ལུ་ཚུ་ཕོཝ་རྐྱབ་འོང་ལགས། ཤུལ་མ་ང་བཅས་ཀྱི་ཨ་ལུ་ཚུ་གིས་དྲི་ར་དྲི་འོང་ལགས། འབྲུག་རྒྱལ་ལྔ་པ་གི་ངོ་སྒང་ལུ་ཨ་པ་ཨ་མ་ཁྱེད་ཀྱི་དུས་རབས་ནང་ཕྱག་ག་དེ་སྦེ་ཞུ་ཡི་ཟེར། ཁྱེད་ཀྱི་སྐབས་ལུ་ག་ཅི་ར་མཛད་ཅི་ཟེར། ཏེ་ང་བཅས་ཀྱི་ལན་འདི་ཏེ་རྒྱལ་ཁབ་འདི་ང་ངལ་རངས་ཏོག་ཏོ་སྦེ་ང་བཅས་ལག་པ་ལུ་རྩིས་སྤྲོད་གནང་ཡི། ང་བཅས་རྒྱལ་ཁབ་མེདཔ་མ་བཏང་སྟེ་ཟེར། ཡོད་རུང་མེད་རུང་ཨ་ནི་ཅིག་ལས་བརྒལ་སླབ་མ་ཚུགས་པ་ཅིན་ང་བཅས་རྒྱལ་ཁབ་འདི་མེདཔ་མ་བཏང་ཟེར། ཏེ་དེ་སྒང་ལས་ཐེབས་མཛད་མཛད་པའི་གི་ལོ་རྒྱུས་མེན་པས་ལགས། མེདཔ་མ་བཏངམ་ཅིག་གིས་ཨིན་པས་ལགས། ཏེ་དེ་སྦེ་སྡོད་ལོང་མེད་ལགས། འབྲུག་རྒྱལ་ཁབ་འདི་ རྐོབ་ཚུགས་པའི་རྒྱལ་ཁབ་ལེནཌ་ལོཀཌ་ཨིན་ལགས། རི་དང་བྱག་གི་རྒྱལ་ཁབ་ལགས། མི་གྱངས་ཁ་ལས་རྩིས་ཕབ་བལྟ་བ་ཅིན་ལགཔ་སྤར་རི་གང་ལས་བརྒལ་མེད། ཁྱིམ་ཚང་རྒྱལ་ཁབ་བྱང་དང་ལྷོ་ཁ་ཐུག་བལྟ་བ་ཅིན་སྟོབས་ཤུགས་ཅན་གྱི་རྒྱལ་ཁབ་གཉིས་ཀྱི་བར་ན་ཨེབ་ད་རྐྱབ། འཛམ་གླིང་གི་གནས་སྟངས་འདི་སྔར་བ་ལྷག་འགྱུར། མ་འོངས་པ་འདི་མ་པ་ལས་ར་ཕོ་མི་མཐོང་། རྟག་པ་བརྟན་པ་ག་ནི་ཡང་མེད། ཨིན་རུང་ང་བཅས་གནམ་མེད་ས་མེད་སྐལ་བ་བཟང་ཡི། ཁ་རྗེ་འབའ་ཅིག་ལགས། ད་ཅི་གོང་ལས་སླབ་དོ་བཟུམ་སྦེ་ཁྱད་དུ་འཕགས་པའི་གི་གོ་སྐབས་རང་གི་གདོང་ཁར་ར་ཐོན་ཡི་ལགས། ང་བཅས་གྲ་སྒྲིག་ཡོད། ང་གྲ་སྒྲིག་ཡོད་ལགས། ཁྱེད་མི་སེར་ཚུ་གྲ་སྒྲིག་ཡོད། ང་བཅས་འགན་ཁུར་འབག་ཚུགས། ང་བཅས་འབད་མ་ཚུགསཔ་ག་ནི་ཡང་མེད་ལགས། དེ་གུ་ལུ་གནས་སྐབས་འདི་ཁག་ཆེ། དེ་ནི་ད་ཅི་གོང་ལས་སླབ་དོ་བཟུམ་སྦེ་རྒྱལ་ཞིང་རྒྱལཔོ་གིས་གཞན་དང་མ་འདྲཝ་གི་གནས་སྐབས་བཏོན་ག་ར་ད་གྲ་སྒྲིག་འབད་ར་ཡོད་ལགས། ད་ཨ་ནི་ཚུ་ག་ར་རྟགས་ཐོནམ་ད་ལུ་ད་ང་བཅས་ཕྱག་ཞུ་ར་ཞུ་དགོ་ལགས། དང་ཕུ་ལས་ར་འབྲུག་རྒྱལ་ཁབ་ནང་ལུ་འདི་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ག་ཅི་མཛད་དགོཔ་ཨིན་ན། ནམ་མཛད་དགོཔ་ཨིན་ན། ག་དེ་སྦེ་མཛད་ན་ནཱ་ཏེ་མཁྱེན་པས་ལགས། དེའི་ཐད་ཁར་ཡོདཔ་ད་ང་བཅས་འབྲུག་རྒྱལ་ཁབ་ནང་ཚར་གཅིག་ར་འཐུས་མ་ཤོར་ལགས། ད་ལས་ཕར་ར་འབད་རུང་འཐུས་མི་ཤོར་ལགས། ད་ད་རིས་ཀྱི་ཕྱག་ལཱ་གསརཔ་འདི་གདོང་ཁར་བཏོན་ཏེ་སྦེ་ང་བཅས་ཕྱག་ཕྱིད་ཞུཝ་ད་ཁྱེད་མི་སེར་གྱིས་ཤེས་དགོཔ་འདི་ང་དོགས་པ་མེད་ལགས། བློ་བདེ་པག་པ་སྦེ་ཏིག་ཏིག་སྦེ་ལཱ་འབད་ཆོགཔ་ཡོད་ལགས། ག་ཅི་སྦེ་ལགས། ང་ཁྱེད་མི་སེར་ལུ་བལྟ་སྟེ་ང་བཅས་མི་སེར་གྱི་ལྕོགས་གྲུབ་དང་ཁྱེད་རྣམས་ལུ་བལྟ་སྟེ་སྦེ། ང་བཅས་འབྲུགཔ་ཇི་སྐད་མ་ཆོདཔ་དང་གོ་མ་ཆོད་པའི་མི་ཨིན་ར་མེན། ང་བཅས་འབྲུགཔ་ཚུ་རིག་པ་ཡོད། ལྕོགས་གྲུབ་ཡོད། དམ་ཚིག་ཡོད། མ་ཤེས་ན་བྱམས་འགྱོ། འགན་ཁུར་འབག་ཚུགས། ངར་ཡོད། གནས་སྐབས་ཡོད། ལྷག་པར་དུ་རང་གི་རྒྱལ་ཁབ་ལུ་ཤ་ཚ་མི་གི་མི་ཨིན། ཨ་ནི་ལུ་བལྟ་སྟེ་ང་བློ་ཧྲིལ་བུམ་སྦེ་གཏད་ཚུགས། ལཱ་ག་ཅི་འབད་དགོ་རུང་སྟབས་མ་བདེཝ་ག་ཅི་སེལ་དགོ་རུང་ད་རིས་ཀྱི་དམིགས་ཡུལ་འདི་གདོང་ཁར་བཏོན་ཏེ་སྦེ་དོན་དག་འགྲུབ་ཚུགས་ཟེར་སླབ་མི་འདི་ང་བཅས་མི་སེར་གྱི་ལྕོགས་གྲུབ་དང་ཁྱེད་རྣམས་ལུ་དམ་ཚིག་ལུ་བལྟ་སྟེ་སྦེ་ང་བློ་ཧྲིལ་བུམ་སྦེ་ར་གཏད་ཚུགས། གཅིག་འདི་ད་རིས་ཀྱི་ཐབས་ཤེས་གནས་སྐབས་འདི་དེ་ལེགས་ཤོམ་སྦེ་ཙམ་ཙམ་གྱི་གནས་སྐབས་ཅིག་ཨིན། ཨ་ནི་ལུ་ཡང་ང་བློ་ཧྲིལ་བུམ་སྦེ་གཏད་ཚུགས། I trust our vision, our strategy. དེན་འབྲུག་རྒྱལ་ཁབ་འདི་ང་བཅས་ཀྱི་རྒྱལ་ཁབ་འདི་ལུང་བསྟན་གྱི་རྒྱལ་ཁབ་ཨིན། ད་རིས་ཕྱག་ལཱ་མཛདཔ་ད་རང་དོན་གཙོ་བོ་མེན་ལགས། རྩ་བ་གསུམ་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕྱག་ཞུཝ་ད་ཆོས་སྐྱོང་སྲུང་མ་ཚུ་གིས་ང་བཅས་འཐུས་ཤོར་མི་འབྱུང་ལགས། རྒྱབ་མཛད་འོང་ལགས། ད་དང་ཕུ་བཟུམ་སྦེ་ར་རྒྱལ་རབས་ནང་ཚུད་པའི་གི་ཕྱག་ལཱ་མཛད་པའི་གི་གདོང་ཁར་འབད་ཅི་ལགས། རྒྱལཔོ་ང་ར་གི་མི་ཚེ་འདི་ནང་ལུ་མི་སེར་ལུ་ཕྱག་ཞུ་བའི་སྐབས་ལཱ་སྦོམ་ཤོས་ཅིག་ད་ལས་ཕར་འགོ་བཙུགས་པས་ལགས། It is an inflection point. It is a moment in history that is very important for us. ཁྱེད་ར་འབད་རུང་ར་ང་བཅས་མི་སེར་ཚུ་གི་མི་ཚེ་འདི་ནང་ལུ་འགན་ཁུར་སྦོམ་ཤོས་འདི་ད་ལས་ཕར་འབག་དགོ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་སྨོན་ལམ་བཏབ་རྡོག་སྒྲིག་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ་ལགས། ད་རེས་ཀྱི་ལམ་འདི་ནཱ་དགེ་ལེགས་ཕུག་ལས་སྦེ་འཛམ་གླིང་ག་ཏེ་ལྷོད་པའི་གི་ལམ་ཅིག་ང་བཅས་ཀྱིས་སྦེ་རྟགས་གསལ་བཀལ་གེ་ལགས། ད་རེས་ཀྱི་དུས་རབས་འབྲུག་རྒྱལ་ལྔ་པ་དང་ང་བཅས་མི་སེར་ཚུ་གཅིག་ཁར་སྦེ་ལཱ་འབད་དེ་སྦེ་མ་འོངས་པ་གི་ལམ་འདི་བཟོ་ནི་འགོ་བཙུགས་གེ་ལགས། It is a road, a road and a gateway that leads to new opportunities, markets, capital, new ideas and knowledge, technology towards our future, towards our destiny. ཏེ་ད་མི་སེར་ཚུ་གྲ་སྒྲིག་ཡོད་ག་ཟེར། རྟེན་འབྲེལ་མ་བཙུགས་ཀྱི་ཧེ་མ་ང་རའི་ཁ་ཐུག་ལས་དྲི་བ་ཅིག་བཀོད་གེ། ད་རེས་ཀྱི་གདོང་ཁ་གི་ལམ་ད་རེས་ཀྱི་འགན་ཁུར་ད་ད་རེས་ཀྱི་ཕྱག་ལཱ་འདི་མཛདཔ་ད་དུས་ཅི་སང་ཕོད་ཀྱི་ལོ་རྒྱུས་མེན། རང་གི་ཨ་ལུ་བུ་ཚུ་རྐྱངམ་ཅིག་གི་ལོ་རྒྱུས་མེན། དང་ཕུ་ངག་དབང་རྣམ་རྒྱལ་གྱིས་འབྲུག་རྒྱལ་ཁབ་ཀྱི་རྫོང་གཞིས་ཆོས་སྡེ་ཁག་གྲྭ་ཚང་གཞུང་སྐྱོང་གི་ཕྱག་ལཱ་ཚུ་མཛད། ལོ་400་གི་རྒྱབ་ལས་ད་ལྟོ་བར་ན་ཡང་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་པ་ལུ་ཕན་ཐོགས་སྦེ་ར་འདུག། ང་བཅས་ཀྱིས་ད་རེས་ཀྱི་ལཱ་འབད་མི་འདི་ལོ་500་གི་ཤུལ་མ་ལས་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕན་ཐོགས་སྦེ་སྡོད་བཅུག་ཟེར་སྨོན་ལམ་བཏབ་དོ། ད་ད་རེས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་ལོ་26་ལས་རྒསཔ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ང་ལོ་43་ལང་ཅི། ཏེ་ང་རའི་ཁ་ཐུག་ལས་འདི་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ། ང་ར་ཐེབས་ཅིག་ར་རྩ་འགེངས་ཏེ་སྦེ་ཕྱག་ཞུ་མི་འདི་ང་བཅས་ར་མི་སེར་གྱིས་གཞན་དང་མ་འདྲཝ་སྦེ་རྒྱལ་ཁབ་ལུ་ཤ་ཚ། གཞན་དང་མ་འདྲཝ་གི་ཁྱེད་རྣམས་གཞན་དང་མ་འདྲཝ་གི་ཐ་དམ་ཚིག་སྟོན་བྱིན་འདི་གིས་ང་རའི་སྲོག་ཡང་བློས་བཏང་ཆོགཔ་སྦེ་ར་ཕྱག་ཞུ། ད་མ་འོངས་པ་འདི་ང་དགོངསམ་མ་ཞུ་གི་ཧེ་མ་གཞན་དང་མ་འདྲཝ་སྦེ་བཟོ་སྟེ་སྦེ་མ་འོངས་མི་སེར་ཚུ་ལུ་རྩིས་སྤྲོད་ནི། ང་བཅས་གཅིག་ཁར་སྦེ་ལགཔ་བཏུབ་སྟེ་འཇིགས་སྣང་མེད་པར་སྦེ་རྒྱལ་ཁབ་ཀྱི་མ་འོངས་པ་འདི་སྒྲིང་སྒྲིང་བཟོ་གེ། ད་རིས་ང་བཅས་རྟེན་འབྲེལ་རྩིས་འདི་བཀའ་དྲིན་ཆེ། རྒྱལ་ཡོངས་དུས་ཆེན་གྱི་རྫོང་ཁག་20་གི་མི་སེར་རྒྱང་མཐོང་ནང་ལུ་མཇལ་མི་ལ་ལུ་ཨིན་ཊར་ནེཊ་གི་ཐོག་ལས་སྦེ་ཕར་ཕྱིའི་རྒྱལ་ཁབ་སྡོད་མི་ག་ར་འབྲུགཔ་ཚུ་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ནི་གི་དོན་ལུ་གཅིག་ཁར་འཛོམས་ཏེ་སྦེ་འདུག། ཁྱེད་ག་ར་ང་གི་སེམས་ཁར་དྲན་ཏེ་སྦེ་ཡོད། ཏེ་ག་ར་ལུ་བཀྲ་ཤིས་བདེ་ལེགས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལས་སྦྱོར་བ་ཧུམ་ལས་སྦྱོར་བ་ཡང་ན་རྒན་རོགས་ལས་སྦྱོར་བ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་25ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17303697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་རྩིས་ལོ་2023གི་དངུལ་འབྲེལ་མཇུག་བསྡོམས་ཀྱི་དོན་ལུ་ལས་འཛིན་དང་གཅིག་ཁར་རང་སོའི་རྩིས་ཆད་རེ་ཡོད་པ་ཅིན་དུས་མཐུན་བཟོ་གནང་ཟེར་ཞུ་བ་ཕུལཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860043གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་7ཚུན་ཀི་ཨེད་ཕི་ར་ཟི་དང་གཅིག་ཁར་རིགས་ཌའི་ལོག་འགོ་འདྲེན་འཐབ་འོང་ཟེར་ཨིན་མས། ཀི་ཨེད་ཕི་ར་ཟི་ཁོ་ར་ཚོང་མགྲོན་པ་ཅིག་ཨིནམ་ད་ནིའུ་ཡོག་ཊའིམསི་ནང་ལུ་རྩོམ་སྒྲིག་པ་དྲག་ཤོས་ཅིག་ཡང་ཨིན་མས། འདི་ཚེ་བརྗོད་དོན་འདི་ཡང་From Never Eat Alone to Leading Without Authority: A Journey of Awakening Leadership ཟེར་མི་གི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིནམ་ད་From Never Eat Alone to Leading Without Authority ཟེར་མི་འདི་ཀི་ཨེད་ཁོ་ར་གི་རྩོམ་སྒྲིག་དྲག་ཤོས་ཅིག་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་www.riks.bt གི་ཐོག་ལས་ཐོ་བཀོད་འབད་ནི་དང་ཡང་ན་སྤེལ་ཁང་གི་ཕེསི་བུཀ་པེཇ་གི་ཐོག་ལས་ཡང་འབད་བཏུབ་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་པའི་འགྲོ་འགྲུལ་འབད་བ་ཅིན་བརྒྱ་ཆ་25དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་བརྒྱ་ཆ་50མར་ཕབ་འབད་དེ་སྤྱི་ཟླ་གཉིས་པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you, ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you, ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་འབད་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ་cartridges and toner, tyres and tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt། ཡང་ན་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཅིག་གཉིས་ཀྱི། ར་བན་གཅིག་གཅིག་གཉིས་རིན་ཅི་མེ་ཙེམ་ཙེ་ཉི་དི། ཡ་ཡ་ཡ། ཉན་ནི་གི་འདི་ཚེ་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ཉི་དི་དིམ་ཅི་བེ་བཞག་ད་སི་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། གཅིག་གཅིག་གཉིས་ཀྱི། ཨིན་གཅིག་གཅིག་ཉན་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུས། རྒྱལ་ཡོངས་དུས་ཆེན་ཐེངས་116པ་འདི་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་ཏེ་སྦེ་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ནུག། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ལས་རྒྱལ་ཡོངས་ལུ་གསུང་བཤད་གནང་བའི་གི་སྐབས་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཡོངས་དུས་ཆེན་ཐེངས་116པ་འདི་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་ཏེ་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ཡོདཔ་མ་ཚད་མི་སྟོང་ཕྲག་ལས་ཆེ་མི་ཚུ་གིས་ཡང་བརྩི་སྲུང་གི་ལས་རིམ་ཚུ་དངོས་མཐོང་སྦེ་རྒྱང་མཐོང་དང་ཡོངས་འབྲེལ་ནང་ལས་སྦེ་མཇལ་ཁ་ཞུ་ཡོདཔ་ཨིན། ཏེ་མི་རྒན་གཞོན་མེད་པར་ས་ལངས་ཏེ་སྦེ་ལྕང་གླིང་མའི་ཐང་ནང་ལུ་འཛུལ་ནི་གི་དོན་ལས་གདན་མལ་ཆ་ཚུ་འབག་སྟེ་སྦེ་འགྱོ་ཡོདཔ་ད་མི་ཚུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་ནང་ལུ་ས་ལངས་པའི་ཤུགས་ཀྱིས་སྦེ་ཞག་ཡང་ལྕང་གླིང་མའི་ཐང་ནང་ལུ་ཉལ་ནུག། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་མི་དང་བསྟུན་ཏེ་སྦེ་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ཏེ་རང་སྐྱོང་གི་ལུང་ཕྱོགས་འདི་ཡང་འབྲུག་པའི་དཔལ་འབྱོར་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་དུས་ཆེན་གྱི་སྐབས་ལུ་མི་སེར་ཚུ་གིས་དུས་ཨ་རྟག་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་ལུ་ས་ལངས་ཏེ་ར་སྡོད་དོ་ཡོདཔ་ཨིན། མི་དབང་མཆོག་གིས་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་དགོ་པའི་དམིགས་ཡུལ་གྱི་སྐོར་ལས་དང་དམིགས་ཡུལ་འདི་འགྲུབ་ནི་ནང་འབྲུག་མི་ག་ར་གིས་འགན་ཁུར་དང་འགན་འཁྲི་འབག་དགོ་པའི་སྐོར་ལས་གསུངས་གནང་ཡི། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གི་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་བཟོ་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་འདི་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱིས་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་འབད་ཡི་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་འབད་ཡི་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000་ལྷགཔ་ཅིག་ཨིན། འབྲུག་གི་ས་ཆ་ཡུལ་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རེས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་འཐུ་ད་རེས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། ཏེ་ལྕང་གླིང་མའི་ཐང་ནང་འཛོམས་མི་ཚུ་གིས་རྒྱལ་ཡོངས་ཀྱི་ནོརབུ་ཚུ་ཉེན་སྲུང་དང་སྲུང་སྐྱོབ་འབད་ནི་ནང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་རྒྱབ་སྐྱོར་དང་ངོས་ལེན་ཚུ་ཕུལ་ཡོདཔ་ཨིན། ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་116པའི་གི་ནང་གསར་སྤང་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་དཔལ་འབྱོར་གྱི་ལྟེ་བ་གཞི་བཙུགས་གནང་ནི་སྦེ་གསུང་བཤད་གནང་མི་དང་བསྟུན་ཏེ་མི་སེར་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་མི་དབང་མཆོག་གི་གསུང་བཤད་དེ་གིས་དགེ་ལེགས་ཕུག་གིས་མ་དོ་བར་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་སེམས་ཁ་ལུ་དགའ་བ་དང་སྤྲོ་བ་བྱུང་སྟེ་ཡོདཔ་ཨིན་མས། རང་སྐྱོང་གི་ལུང་ཕྱོགས་འདི་ཡང་ས་ཆ་ཨེ་ཀར་250,000་དེ་ཅིག་ནང་གཞི་བཙུགས་འབད་ནི་ཨིནམ་ལས་ལྟེ་བ་འདི་གིས་རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོ་དང་རྒྱལ་ཁབ་དང་མི་སེར་གྱི་མཐའ་དོན་ཁོ་ན་ལུ་གཟིགས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་ལས་ཏེ་རྒྱལ་པོ་འདི་གཞན་དང་མ་འདྲཝ་ཁྲོམ་ཅིག་ཆགས་ནི་ཨིན་ཟེར་ཏེ་གསུངས་བཞིན་དུ་ཏེ་ང་བཅས་ནཱ་ལུ་གནམ་མེད་ས་མེད་མི་སེར་འདི་ཚུ་ཏེ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ལྷག་པར་དུ་ཏེ་འདི་ནང་ལས་མར་ཏེ་རེལ་གྱི་ལམ་ཏེ་ཨིན་ཊར་ནེ་ཤ་ནཱལ་ཨེར་པོརཊ་ཏེ་ང་བཅས་རྒྱལ་པོ་འདི་ཁྲོམ་འདི་འཛམ་གླིང་གི་དཔེ་ལྟ་ས་ཅིག་བཟོ་ནི་ཨིན་ཟེར་དེ་སྦེ་གསུང་བཤད་གནངམ་ད། ནཱ་དགེ་ལེགས་ཕུག་ལུ་ཁྲོམ་སྦོམ་ཤོས་ཅིག་ཆགས་ནི་ཨིན་མས། ང་བཅས་ར་ལྷོ་ཕྱོགས་ཀྱི་ནང་ལུ་མར་རྒྱ་གར་ཕྱི་ཁར་ཐུག་ཅིག་འགྱོ་བའི་གི་ལམ་དེ་ནང་ལས་གནམ་གྲུ་ཐང་འདི་ཚུ་ག་ར་ནཱ་ཆགས་ནི་ཨིན་ཟེར་ད་རིས་གསུང་བཤད་ནང་ལུ་མི་དབང་མངའ་བདག་གསུང་བཤད་ནང་ལུ་དེ་ལས་མར་བཀའ་དེ་སྦེ་གནང་སྟེ་གིས་ང་བཅས་མི་སེར་ཚུ་ག་ར་སེམས་དགའ་སྟེ་གིས་སྦེ་དགའ་ཡི་ཟེར་ཞུ་ནི་ལགས། མ་འོངས་པ་གི་འཆར་གཞི་འདི་ནང་ལུ་ཕན་སྦོམ་སྦེ་ཐོགས་ནི་མས། ནཱ་ལུ་ཨི་ཀོ་ནོ་མིག་སྦོམ་སྦེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ལུ་འབད་བ་ཅིན་མ་འོངས་པ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་གི་རྫོང་ཁག་20ནང་ལུ་ནཱ་ལུ་ཐུག་ཅིག་འབད་དེ་གིས་འདི་གི་གཞི་འགྱམ་ཅིག་ནང་ལས་འགོ་བཙུགས་ཏེ་གིས་སྦེ་མ་འོངས་པ་ལུ་འདི་གིས་ཕན་ཐབས་སྦོམ་སྦེ་འབྱུང་ནི་མས་ཟེར་ཞུ་ནི། ཨ་ནི་ཅོག་ར་རྐྱབ་ནི་མས། འབྲུག་རྒྱལ་ཁབ་གྲ་སྒྲིག་ཡོད་ག། ད་ ནང་པའི་ཆོས་ལྡན་གྱི་རྒྱལ་ཁབ་ཟེར་དེ་གི་བྱིན་རླབས། མི་དབང་མཆོག་གིས་གནས་ཚུལ་དེ་སྦེ་ཕབ་གནང་མི་ལུ་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་དགའ་བ་བྱུང་སྟེ་འདུག། ང་བཅས་མགར་ས་རྫོང་ཁག་ནང་ལུ་བཟུམ་ཚར་ཅིག་འབད་བ་ཅིན་ལགས་ང་བཅས་ར་འཚོ་བ་སོ་ནམ་ལུ་བརྟེན་སྡོད་མི་ཅིག་ཨིནམ་གིས་མ་ཚད་ལགས་ང་བཅས་རང་བྱུང་སོ་ནམ་ལུ་གཙོ་བོ་སྦོམ་ཅིག་བརྟེན་མི་ཅིག་འབདཝ་ལས་བརྟེན་ཏེ་ལགས་ང་བཅས་རང་བྱུང་སོ་ནམ་གྱི་ཐོན་སྐྱེད་འདི་ཚུ་ལགས་ད་ང་བཅས་རའི་གི་ད་དགེ་ལེགས་ཕུག་ལས་བརྒྱུད་དེ་སྦེ་ལགས་ད་ང་བཅས་རའི་གི་རྒྱལ་ཡོངས་ནང་འཛམ་གླིང་ནང་ལུ་ཚོང་འབྲེལ་སྦོམ་ཅིག་འཐབ་ཚུགས་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་ཏེ་ཨ་ནི་གིས་ཏེ་གནམ་མེད་ས་མེད་ཏེ་རྩ་ལངས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དཔལ་འབྱོར་གྱི་གནས་སྟངས་ཚབས་ཆེན་ཡོད་པའི་གི་ལོ་རྒྱུས་ཀྱི་ཏེ་ད་ལན་བཟུམ་ཅིག་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གསུངམ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ན་གཞོན་ག་ར་ལུ་ཏེ་ཕན་ཐོགས་པའི་གི་ཏེ་འཆར་གཞི་དང་ལས་སྣ་གཙོ་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་ར་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་འཛམ་བུ་གླིང་རྒྱལ་ཁབ་གཞན་དང་གཅིག་ཁར་ལུ་ཏེ་ཡར་རྒྱས་ཀྱི་གོང་འཕེལ་གོམ་པ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་མ་རྩ་གཞི་བཙུགས་ཀྱི་ཐོག་ལས་ལས་འགུལ་སྦོམ་ཚུ་བཙུགས་དགོཔ་གནམ་མེད་ས་མེད་ཁག་ཆེ། ཏེ་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་རའི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གོ་སྐབས་བཟང་པོ་ཅིག་ཨིན་མས། གཡུས་ཁ་ལུ་སྡོད་མི་ཞི་གཡོགཔ་ན་གཞོན་ཚུ་ད་ཕྱི་རྒྱལ་ཁབ་ལུ་འགྱོ་མ་དགོ་པའི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་གི་མི་སེར་འདི་ཚུ་ད་ང་བཅས་རའི་གི་ནཱ་ལས་ཕར་མ་འོངས་པ་ནང་ལུ་རྒྱལ་ཁབ་ནང་ལུ་ཏེ་འགྱུར་བ་སྦོམ་ཅིག་འབག་འོང་ནི་ཨིན་པས་ཟེར་གྱི་ཏེ་ད་སེམས་ལུ་གནམ་མེད་ས་མེད་དགའ་བ་དང་སྤྲོ་བ་འདི་ཚུ་ཨ་ནེ་སྦེ་ར་བྱུང་ནུག། ཏེ་དེ་ལས་ནཱ་མི་སེར་རྒན་ཤོས་ཚུ་གི་ཁ་ཐུག་ལས་ད་རིས་མངའ་བདག་རིན་པོ་ཆེ་གིས་གསུང་བཤད་འདི་གནངམ་ད་ལུ་ཏེ་ག་ར་གིས་ལགཔ་ཐལ་མོ་སྦྱར་ཏེ་གིས་སྦེ་ད་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད་མི་གི་གསུང་བཤད་འདི་ལྟར་དུ་སྦེ་ར་ཏེ་ནཱ་ལས་ཕར་གོང་ལས་གོང་འཕེལ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་ཏེ་ལས་འགུལ་འདི་འགྱོ་བཅུག་ཟེར་གྱི་ཏེ་སྨོན་ལམ་བཏབ་ས་ལུ་ཏེ་མཇལ་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་ཁྲོམ་སྦོམ་ཆགས་ནི་གི་གསུང་བཤད་གནང་ཡི། དེ་གི་སྐོར་ལས་ང་བཅས་ར་མི་སེར་ག་ར་ལུ་མ་ཚད་པར་ཏེ་ང་བཅས་ར་གཞན་མ་འོངས་པའི་ཨ་ལོ་འདི་ཚུ་ཆུང་འདི་ཚུ་ག་ར་གཡོག་གི་གོ་སྐབས་ཐོབ་ནི་ལུ་ཏེ་མི་དབང་མངའ་བདག་ཆེན་པོ་ལུ་ང་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་ལྟོ་གི་ན་གཞོན་འདི་ཚུ་མིག་ཏོ་ག་ཅི་ལུ་བལྟ་སྟེ་སེམས་ག་ཅི་ལུ་ཤོར་ཏེ་སྡོད་ཡོད་ཟེརཝ་ད་ལུ་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་མི་གི་རྒྱལ་ཁབ་འདི་ཚུ་སེམས་ཤོར་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ལས་བརྟེན་ཏེ་གི་སྦེ་ད་ལྟོ་ཕྱི་རྒྱལ་ཁབ་ལུ་ཡོད་མི་གི་ན་གཞོན་འདི་ཚུ་གི་རྒྱུད་ལུ་ཡོད་པའི་གི་རིག་རྩལ་ཕྱི་རྒྱལ་ཁབ་ལུ་ཡར་རྒྱས་འགྱོ་ཚར་མི་གི་ཏེ་རྒྱལ་ཁབ་ནང་ལུ་ཡོད་པའི་གི་རིག་རྩལ་གོ་སྐབས་ལེན་ཞིན་ན་ང་བཅས་རའི་གི་རྒྱལ་ཁབ་ནང་ལུ་འབག་འོང་། ང་བཅས་རའི་གི་རྒྱལ་ཁབ་ནང་ལུ་དེ་བཟུམ་མའི་གི་ཏེ་ད་རིག་རྩལ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་འབད་བ་ཅིན་རྒྱལ་ཁབ་ནང་ལུ་དཔལ་འབྱོར་གྱི་མདུན་ལམ་འདི་ཕྱི་རྒྱལ་ཁབ་ལུ་ཡོད་པའི་གི་ཏེ་ད་ཕྱི་པའི་གི་མི་འདི་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་རྩ་སུ་མ་སུ་སྦེ་འོང་སྟེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་སྔར་བ་ལྷག་པའི་གི་ཏེ་ད་ལེགས་བཅོས་འགྱོ་སྟེ་གི་སྦེ་རྒྱལ་ཁབ་འདི་ཏེ་ད་དགའ་སྐྱིད་ཀྱི་ངང་ལུ་གནས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་མི་ཅིག་ཚོར་བ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། Today we have come together to honor the rich history nation. ཏེ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ས་ལང་རྟེན་འབྲེལ་འདི་མགྱོགས་པ་ར་བརྩི་ནི་ཨིན་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་དང་ལུང་ཕྱོགས་ཁག་ལས་གནས་ཚུལ་བསྡུ་ལེན་པ་ཚུ་གིས་བསྡུ་སྒྲིག་འབད་ཡོད་མི་གནས་ཚུལ་འདི་ཤེས་རབ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་དུས་ཆེན་ཐེངས་116པ་དེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ནུག། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་མའི་ཆུ་ཚོད་1དང་སྐར་མ་13ལས་ཉི་ནག་ངན་པ་དགུ་འཛོམས་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་རུང་ཉི་ནག་ངན་པ་དགུ་འཛོམས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཞིང་ཁ་སོན་བཏབ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལས་བྱ་བ་ཧུམ་ལས་བྱ་བ་ཡང་ན་རྒན་རོགས་ལས་བྱ་བ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་25ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་173_3697དང་བདག་སྐྱོང་ལས་རོགསཔ་དང་གཅིག་ཁར་177553གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་རྩིས་ལོ་2023གི་དངུལ་འབྲེལ་མཇུག་བསྡོམས་ཀྱི་དོན་ལུ་ལས་འཛིན་དང་གཅིག་ཁར་རང་སོའི་རྩིས་ཆད་རེ་ཡོད་པ་ཅིན་དུས་མཐུན་བཟོ་གནང་ཟེར་ཞུ་བ་ཕུལཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་20ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་1786_4གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་7ཚུན་ཀི་ཨེད་ཕི་ར་ཟི་དང་གཅིག་ཁར་རིགས་ཌའི་ལོག་འགོ་འདྲེན་འཐབ་འོང་ཟེར་ཨིན་མས། ཀི་ཨེད་ཕི་ར་ཟི་ཁོ་ར་ཚོང་མགྲོན་པ་ཅིག་ཨིནམ་ད་ནིའུ་ཡོག་ཊའིམསི་ནང་ལུ་རྩོམ་སྒྲིག་པ་དྲག་ཤོས་ཅིག་ཡང་ཨིན་མས། འདི་ཚེ་བརྗོད་དོན་འདི་ཡང་From Never Eat Alone to Leading Without Authority: A Journey of Awakening Leadership ཟེར་མི་གི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིནམ་ད་From Never Eat Alone to Leading Without Authority ཟེར་མི་འདི་ཀི་ཨེད་ཁོ་ར་གི་རྩོམ་སྒྲིག་དྲག་ཤོས་ཅིག་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་www.riks.bt གི་ཐོག་ལས་ཐོ་བཀོད་འབད་ནི་དང་ཡང་ན་སྤེལ་ཁང་གི་ཕེསི་བུཀ་པེཇ་གི་ཐོག་ལས་ཡང་འབད་བཏུབ་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་པའི་འགྲོ་འགྲུལ་འབད་བ་ཅིན་བརྒྱ་ཆ་25དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་བརྒྱ་ཆ་50མར་ཕབ་འབད་དེ་སྤྱི་ཟླ་2པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ང་གི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕམ་གྱི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་ཀླད་པའི་གི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ་ cartridges and toner, tyres and tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་གློག་འཕྲིན་ཁ་བྱང་ procurement@bt.bt ཡང་ན་ 17939055དང་ 17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཅིག་ངེ་གི་ད་འབདན་གཅིག་གཅིག་ངེ་རིན་ཆེན་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ང་བཅས་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་གཅིག་གཅིག། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། གཅིག་གཅིག་ངེ་གི། ཨིན་གཅིག་གཅིག་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་ Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབས་ཤེས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་ཚངམ་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གི་རིན་ཀི་ཅེན་གྱི་ཁ་ཐུག་ལས་ཡང་ཁྱོད་ཀྱི་ཐབ་ཚང་ཇ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་ཨིན། ནཱ་བུ་ཚུ་ཅ་ཆས་མཁོ་སྤྲོད་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གི་རིན་ཀི་ཅེན་དང་ཁྲོམ་གྱི་སྦུག་ལུ་ཡོད་པའི་གི་རིན་ཀི་ཅེན་ནང་བྱོན་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབས་ཤེས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་ཚངམ་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་Green Kitchen གི་ཁ་ཐུག་ལས་ཡང་ཁྱོད་ཀྱི་ཐབ་ཚང་རྒྱ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་སྦེ་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་Green Kitchen དང་ཁྲོམ་གྱི་སྦོ་ལོགས་ཡོད་པའི་Green Kitchen ནང་མཇལ་གནང་ཟེར་ཞུ་ནི་སྦེ་ཨིན། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ར་ག་ནི་བ་རྩ་ཆེ་བའི་གི་ཉིནམ་ད་ང་བཅས་ར་གི་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་བརྩི་སྲུང་ཞུ་བའི་གི་ཏེ་དུས་ཚོད་སྤྲོ་སྣང་ཅན་ཅིག་ལུ་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ཉིནམ་འདི་ཁར་ལུ་ང་བཅས་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་སྦེ་ཕུལ་ཏེ་འབད་ཞུ་རུང་ཏེ་གཙོ་བོ་ཅིག་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་ད་ཉིནམ་འདི་གུ་ར་གཞི་བཞག་སྟེ་སྦེ་ཕུལ་དོ་ཞུ་ནི་ལགས། ད་ད་ལྟོ་གི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་བསལ་གྱི་ལས་རིམ་ཅིག་སྦེ་ཕུལ་དོ། མ་གཞི་གི་དེ་བཟུམ་གྱི་ལས་རིམ་འདི་ཕུལ་ཏེ་སྦེ་འབདཝ་ད་ལུ་ཏེ་ག་དེ་སྦེ་འོས་འབབ་ཡོད་ག་མནོ་བའི་གི་དོགས་པ་ཡང་ཟ་དགོཔ་ཐོནམ་མས། གཙོ་བོ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་ཡོངས་ལུ་གསུང་བཤད་གནང་མི་འདི་བཅུད་བསྡུ་སྟེ་གིས་སྦེ་ཏེ་ད་ལྟོ་གི་ལས་རིམ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ཀྱིས་ནཱ་མར་ཕུལ་དགོ་པས་འབདཝ་ད་ལུ་ཏེ་དེ་ནང་ལུ་ད་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ཏེ་གསུང་བཤད་འདི་ཚུ་ང་བཅས་ར་འབྲུག་མི་ཡོངས་ཀྱིས་ག་ར་གིས་ཧིང་སངས་ས་ག་དེམ་ཅིག་ཏེ་ད་གོ་སྟེ་ཡོདཔ་ཨིན་ན་ག་དེམ་ཅིག་གསན་ཏེ་ཡོདཔ་ཨིན་ན་ག་ར་མཁྱེན་ས་དང་གཟིགས་ས་ཨིན། ཨིན་དེ་ར་འབད་ཞུ་རུང་དེ་ནང་ལས་ཨ་ཙི་རེ་གསན་ནི་གི་གོ་སྐབས་ད་བཞེས་མ་ཚུགས་མི་གསན་ནི་གི་གོ་སྐབས་ཐོབ་མ་ཚུགས་མི་ཚུ་ལུ་དམིགས་བསལ་གྱིས་ ཏེ་ད་བཅུད་བསྡུ་ཞིནམ་ལས་ང་བཅས་ཁ་ཐུག་ལས་ཕུལ་དགོ་པའི་གི་ཏེ་འགན་ཁུར་ཅིག་ཐོབ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དེ་འགན་ཁུར་འདི་འབག་ཞིནམ་ལས་ནཱ་མར་ཕུལ་ནི་ཨིན་ཞུ་ནི་ལགས། མ་པ་གསུང་བཤད་ཀྱི་བཅུད་འདི་ཚུ་འདི་ཏེ་དོན་གནམ་མེད་ས་མེད་རྒྱ་ཆེན་པོ་སྦེ་འདུག། དེ་ལས་ད་ང་བཅས་རའི་རྒྱལ་ཁབ་ཀྱི་མ་འོངས་ཀྱི་མདུན་ལམ་བཟང་ནི་གི་གསུང་བཤད་ཙང་ཙང་འབད་འབདཝ་ད་ལུ་ག་ར་ག་དེ་སྦེ་ཁྱབ་ཚུགས་ག་མནོ་བའི་དོགས་པ་ཡང་ཟ་དོ། ཨིན་ཏེ་ར་འབད་ཞུ་རུང་ང་རའི་གི་སྐུ་མགྲོན་གཉིས་ནཱ་ལུ་ཞུ་སྟེ་ཡོད་ལགས། ད་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་དང་དེ་ལས་དེ་བཟུམ་སྦེ་བདེ་སྲུང་རིག་རྩལ་སྦྱོང་བརྡར་སྤེལ་ཁང་གི་ཏེ་ཁྲི་འཛིན་དྲག་ཤོས་བཀྲ་ཤིས་རྡོ་རྗེ་ནཱ་བྱོན་ཏེ་ཡོད། ཏེ་ང་ར་འོ་ལྷག་སྟེ་གིས་སྦེ་ཏེ་ནཱ་གཉིས་ཀྱིས་ག་དེམ་ཅིག་མཁྱེན། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་ཚུ་གི་སྐོར་ལས་ཏེ་ནཱ་ཁ་གསལ་སྦེ་གསུང་ནི་གི་གོ་སྐབས་ཅིག་ང་ར་ཕུལ་གེ་ཞུ་ནི་ལགས། དང་པ་ར་ང་ནཱ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་ལུ་ལས་རིམ་འདི་འགོ་མ་བཙུགས་པའི་ཧེ་མ་ལུ་ད་རེས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་འབྲུག་ཐུགས་སྲས་ཀྱི་རྟགས་མ་བཞེས་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་དམིགས་བསལ་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཡོད་ཞུ་ནི་ལགས། ད་ནཱ་སློབ་དཔོན་ལུ་སློབ་དཔོན་རིན་པོ་ཆེ་ལུ་ཨ་ནི་ཞུ་དགོ་ནི་མས་ལགས། དགེ་ལེགས་ཕུག་ཟེར་བའི་གི་ད་གསལ་བསྒྲགས་འདི་མ་པ་ལོ་རྒྱུས་ཆམ་ཆིམ་རེ་འདི་ང་བཅས་ག་ར་ཧེ་མ་ལས་གོ་སྟེ་སྦེ་ཡོད་ལགས། ཨིན་ཏེ་ར་འབད་ཞུ་རུང་ད་རེས་རྒྱལ་ཡོངས་ལུ་དགེ་ལེགས་ཕུག་གི་ས་གནས་འདི་ས་གོ་གཙོ་ཅན་ཅིག་ང་བཅས་ར་དཔལ་འབྱོར་གྱི་ལྟེ་བ་ཅིག་སྦེ་ཏེ་གསལ་བསྒྲགས་གནང་མི་གི་ཏེ་ད་གསལ་བསྒྲགས་འདི་གནང་སྦེ་འབདཝ་ད་ལུ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་འབད་རུང་འདྲ་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་འདྲ་སྤྱིར་བཏང་མི་སེར་གྱིས་འབད་དེ་འབད་རུང་འདྲ་དེ་གིས་ཏེ་ད་ཐུགས་རྗེ་ཅིག་ག་དེ་སྦེ་གནང་དགོ་པས་ན་དེའི་མནོ་བསམ་ཅིག་ག་དེ་སྦེ་གཏང་དགོ་པས་ན་ཨ་ནི་གུ་ལས་འགོ་བཙུགས་དགོ་ནི་མས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ང་བཅས་ར་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་གྱི་ཉིནམ་ཏེ་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་ང་བཅས་འབྲུག་མི་ཡོངས་ཀྱི་སྤྱི་མཐུན་གྱི་བསོད་ནམས་ལུ་བརྟེན་ཏེ་སྦེ་བབ་བབ་པའི་གི་ཏེ་དུས་སྐབས་ཅིག་ཨིན་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་འཛམ་གླིང་རྒྱལ་ཁབ་གཞན་དང་མ་འདྲ་བར་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་སྦེ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་ནང་ལུ་ང་བཅས་ར་ཏེ་རྒྱལ་ཁབ་ཀྱི་དབུ་ཁྲིད་ཆོས་ཀྱི་རྒྱལ་པོ་འདི་ཚུ་ཡང་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཙང་ཙང་དེ་སྦེ་བྱོན་ཏེ་སྦེ་གནངམ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཁོང་གིས་ང་བཅས་ར་རྒྱལ་ཁབ་ཀྱི་དོན་ལུ་ཐུགས་བཞེད་གནང་མི་འདི་ག་ར་ཏེ་ང་བཅས་ར་ལུང་བསྟན་ཏེ་དུས་ལུ་བབས་ཏེ་སྦེ་ཏེ་དུས་ཚོད་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་བབས་བབས་པའི་གི་ལུང་བསྟན་ཅིག་ཨིན་པས་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་ས་ཅིག་རུང་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ཀྱི་འགྱུར་བ་གསརཔ་ཅིག་ཏེ་ད་འཛམ་གླིང་རྒྱལ་ཁབ་ཀྱི་དུས་རབས་དང་འཁྲིལ་ཏེ་འབད་ཞིནམ་ལས་ཏེ་ང་བཅས་ལུ་བབས་ཏེ་སྦེ་འོང་མི་འདི་ཏེ་ང་བཅས་ད་ཆོས་ལྡན་གྱི་རྒྱལ་ཁབ་ནང་ཡོད་པའི་གི་ཏེ་ང་བཅས་ར་གི་འབངས་མི་སེར་སྤྱི་མཐུན་གྱི་ཏེ་བསོད་ནམས་ལུ་བརྟེན་ཏེ་འབད་ཞིནམ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་བཟུམ་ཅིག་ཏེ་ད་རེས་དགེ་ལེགས་ཕུག་གི་ཏེ་ཁྲོམ་གསརཔ་ཆགས་ནི་འདི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ཏེ་བཀའ་གནངམ་མ་ཚད་ཀྱི་ཏེ་ལྷག་པར་དུ་ང་བཅས་ར་ཆ་ཁྱབ་ལུ་ཡང་མནོ་བསམ་ག་ཅི་བཏང་དགོ་ག་འགན་ཁུར་ག་ཅི་འབག་དགོ་ག་འདི་ཚུ་གསལ་ཏོག་ཏོ་སྦེ་ཏེ་ང་བཅས་ལུ་ཏེ་བཀའ་སློབ་གསུང་བཤད་ཨ་ནི་སྦེ་ཐོབ་སྦེ་འབདཝ་ད་ལུ་ཏེ་ང་བཅས་ག་ར་འབྲུག་མི་སྤྱི་མཐུན་ག་ར་ཏེ་ཁ་རྗེ་དང་བསོད་ནམས་བཟང་ནུག་ཟེར་ཞུ་ནི་ཨིན། ལགས། ནཱ་ད་དྲག་ཤོས་ཁ་ཐུག་ལས་དཔལ་འབྱོར་གྱི་ལྟེ་བ་ཟེར་བའི་གི་གསུང་བཤད་འདི་གུ་ལུ་ད་དེ་ཁ་ཐུག་ལས་བཅུད་བསྡུ་སྟེ་སྦེ་གསུང་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་མ་པ་ད་ལྟོ་ནཱ་ལས་ཚོགས་སློབ་དཔོན་མཆོག་གི་ཁ་ཐུག་ལས་ཏེ་གསུང་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ད་རེས་ག་ནི་བ་རྩ་ཆེ་བའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ཏེ་ད་ད་ལྟོ་ཚུན་ཚོད་བར་ན་ལུ་ཏེ་ལོ་རྒྱུས་ཏེ་ཨ་ཙི་རེ་གོ་སྟེ་ཡོད་མི་འདི་ཚུ་མ་བཏུབ་བཏུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧིང་སངས་ས་སྦེ་འབྲུག་མི་ཡོངས་ལུ་དེ་སྦེ་གསུངམ་འབདཝ་ད་ང་བཅས་ར་རྒྱལ་རབས་ནང་ཚུད་པའི་གི་ཏེ་ཉིནམ་རྩ་ཆེན་ཅིག་ཨིན་མི་ཁར་ལུ་དེ་ནང་ལུ་ཏེ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ལཱ་གནང་གནངམ་གུ་དེ་གུ་གཞི་བཞག་སྟེ་གིས་སྦེ་ཐུགས་བཞེད་གནང་མི་གི་ཕྱག་ལཱ་འདི་གུ་ཏེ་རོགས་ཕྱི་གི་མགྱོནམ་འདི་ཚུ་ཡང་མང་རབས་ཅིག་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་གི་ཕྱག་ལཱ་གནང་མི་ཚུ་ལུ་གུ་བརྩེ་བ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་བཅའ་མར་གཏོགས་འབདཝ་ད་ང་བཅས་ར་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་གནམ་མེད་ས་མེད་ཁྱད་པར་ཅན་གྱི་ཏེ་ཉིནམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ད་ཅི་ནཱ་སློབ་དཔོན་འཆི་མེད་ཀྱིས་གསུང་དོ་བཟུམ་སྦེ་ཨིན་མས། ཏེ་ད་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཀྱི་གསུང་བཤད་འདི་ཏེ་བཅུད་བསྡུ་སྟེ་གིས་སྦེ་ནཱ་ཞུ་བ་ལུ་ཏེ་འོས་འབབ་ཅིག་རྩ་དང་པོ་ལས་མི་མཇལ་ཟེར་ཞུ་ནི་ལགས། རང་ཏེ་མི་སེར་སྤྱིར་བཏང་ཅིག་གི་ཏེ་མགྲིན་ཚབ་བཟུམ་ཅིག་སྦེ་ཏེ་ད་རིས་མར་ལུ་ཏེ་གསུང་བཤད་ཚུ་མཇལ་ཏེ་གིས་སྦེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ལུ་ཐུགས་ཀྱི་ཚ་གྱང་ག་དེམ་ཅིག་ཡོདཔ་ཨིན་ན་མ་འོངས་པ་ནང་ལུ་ང་བཅས་རྒྱལ་ཁབ་འདི་ཏེ་ད་བརྟན་ཏོག་ཏོ་སྦེ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཏེ་ཕྱག་ལཱ་ཏེ་ང་བཅས་ར་དགེ་ལེགས་ཕུག་ལུ་བཟུམ་ཅིག་འབད་བ་ཅིན་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་གིས་སྦེ་ཏེ་དེ་ནང་དཔལ་འབྱོར་གྱི་ལྟེ་བ་ཅིག་ཏེ་ཆགས་ནི་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཏེ་ང་བཅས་འབྲུག་མི་ཡོངས་ལུ་ ཏེ་གནང་སྟེ་ཏེ་མཛད་དགོ་པའི་གི་ཏེ་གནད་དོན་དེ་ག་ཅི་ཨིན་ན་ག་ར་མ་ཐུབ་ཐུབ་སྦེ་ཏེ་འབྲུག་མི་ཡོངས་ལུ་ད་རིས་གསུང་བཤད་ནང་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ནཱ་སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་གི་མ་གི་ད་དཔལ་འབྱོར་གྱི་ལྟེ་བ་འདི་ཏེ་ད་ཚོང་འབྲེལ་གྱི་ལྟེ་བ་དང་དེ་ལས་འོང་འབབ་ཀྱི་ལྟེ་བ་ཅིག་སྦེ་བཟོ་ནི་གིས་མ་ཚད་པ་ཞིནམ་ལས་ཏེ་ལྟེ་བ་འདི་དང་འབྲེལ་ཏེ་གིས་སྦེ་ཕྱི་འདི་ང་བཅས་ར་ཏེ་ད་ལམ་ལུགས་སྲོལ་འབད་རུང་འདྲ་དེ་ལས་ད་སྲོལ་རྒྱུན་འབད་རུང་འདྲ་དེ་ཚུ་གི་ཏེ་ལྟེ་བ་ཅིག་སྦེ་དེ་ཚུ་ལས་བརྟེན་ཏེ་གིས་སྦེ་ཏེ་མ་ཉམས་པ་ཞིནམ་ལས་ཏེ་ད་དེ་ཚུ་ད་ཁྲ་ལམ་ལམ་དྲོ་ལམ་ལམ་སྦེ་བདག་འཛིན་འབད་དགོ་པའི་གི་ཏེ་གསུང་བཤད་ཀྱི་བཅུད་ཅིག་ཏེ་དེ་སྦེ་ང་ར་གིས་དེ་སྦེ་གོ་ཚུལ་ཅིག་ལགས། ཏེ་ནཱ་བུ་ཁ་ཐུག་ལས་འབད་བ་ཅིན་ག་དེ་སྦེ་གསན་ཡི་ག་ཅིག་ཏེ་འགྲེལ་བཤད་ཅིག་གནང་ཚུགས་ཅིག་ལགས། ད་ད་རེས་ཀྱི་གསུང་བཤད་ཀྱི་དགོངས་དོན་འདི་ཏེ་ང་བཅས་ར་གིས་བཅུད་བསྡུ་སྟེ་སྦེ་དེ་སྦེ་མཇལ་ཏེ་སྦེ་བལྟཝ་ད་ལུ་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཀྱི་དུས་ཚོད་ཅིག་ལུ་ལྷོད་དེ་སྦེ་འདུག་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དང་པ་ར་ཏེ་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ད་ལྟོ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་པས། ཏེ་མི་རློབས་ཉུང་དྲགས་ཀྱི་རྒྱལ་ཁབ་ཨིན་པས། ཏེ་དཀའ་ངལ་ག་ཅི་ཐད་ལས་འབད་ས་ཅི་རུང་ཏེ་གནམ་མེད་ས་མེད་ཏེ་ད་ལཱ་ཁག་རྐྱབ་སྟེ་སྦེ་ཡོད་པའི་གི་དུས་ཚོད་ནང་ཨིན་པས་ལགས། ཏེ་དུས་སྐབས་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱིས་ཏེ་ད་རེས་ཀྱི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་གི་ཏེ་དགེ་ལེགས་ཕུག་གི་ད་ཁྲོམ་ཚོགས་ལྟེ་བ་ཏེ་ང་བཅས་ར་ད་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་སྦེ་ཏེ་འགྱུར་བ་ཨ་ནི་བཟུམ་ཅིག་འབག་སྟེ་སྦེ་འོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ནི་ཨིན་པས་ཟེར་ཞུ་ནི་ལགས། མ་འོངས་པ་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་ལུ་ཏེ་གསུང་གནང་མི་གི་ནང་ལུ་ཏེ་ད་ད་རེས་ཀྱི་དུས་ཚོད་འདི་ནང་ཏེ་ད་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་དགོ་པའི་གི་ཏེ་གོ་སྐབས་ཏེ་བཟངམ་ཅིག་ང་བཅས་ལུ་ཏེ་བབས་ཏེ་སྦེ་ཡོད་ཟེར་དེ་སྦེ་གསུངས་གནང་དེས་པ་ལགས། ཏེ་ཨ་ནི་ཏེ་ང་བཅས་ར་གི་དང་པ་ཏེ་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་འདི་ཚུ་གི་ཏེ་ཚོང་འབྲེལ་གྱི་ལམ་གྱི་ས་གོ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ཚུད་སྦེ་འབད་ན་ཏེ་གོ་སྐབས་ཅིག་ཨིན་པས། གོ་སྐབས་ཨ་ནི་ཏེ་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་སྦེ་བཟུང་དགོ་ཟེར་ཅིག་ཨ་ནི་སྦེ་གསུངས་གནངམ་མས་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ད་རེས་ང་བཅས་ར་གི་དུས་ཚོད་འདི་ཏེ་ད་ང་བཅས་ཀྱི་ཉོ་ཚོང་གི་དེམ་ཅིག་འཐབ་སྟེ་སྦེ་ར་འབད་ས་ཅི་རུང་ཏེ་ད་ཚོང་ཉོ་ནི་ཟེར་སྒང་ལས་འཛམ་གླིང་རྒྱལ་ཁབ་ག་ཏེ་འབད་ས་ཅི་རུང་ཏེ་ཚོང་ཉོ་ནི་གི་སྐབས་སུ་ལུ་ཚོང་འདི་གི་གོང་ཚད་འདི་གཅིག་སྦེ་ར་འབད། ཏེ་དེ་ལས་ད་ང་བཅས་ར་ཆ་ཁྱབ་ཀྱི་འོང་འབབ་འདི་བཟུམ་ཅིག་འབད་བ་ཅིན་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་རྒྱལ་ཁབ་འདི་ནང་གི་ཏེ་འོང་འབབ་འདི་ཏེ་གནམ་དང་ས་ཡི་ཁྱད་པར་སྦེ་ཆགས་སྦེ་སྡོད་པའི་གི་དུས་སྐབས་ཅིག་ཨིན་ཟེར། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ད་འོང་འབབ་འདི་རྒྱ་ཆེ་དྲགས་སྦེ་བཟོ་དགོ་པའི་གི་དུས་ཚོད་ཅིག་ཁར་ལུ་ལྷོད་ཅི་ཟེར། ད་དེ་བཟུམ་སྦེ་ང་བཅས་ར་ད་ན་གཞོན་འདི་ཚུ་བཟུམ་ཅིག་འབད་ས་ཅི་རུང་ན་གཞོན་འདི་ཚུ་གིས་ད་ཆོས་ཡོན་ཏན་འདི་ཚུ་སྦྱང་སྦེ་ཏེ་ད་ཆོས་ཡོན་ཏན་གྱི་རིག་རྩལ་འདི་ཚུ་སྔར་བ་ལྷག་སྦེ་ཏེ་ད་ཁོང་ཆ་ཁྱབ་ལུ་ཏེ་འདུག། ཡོད་དེ་ར་འབད་ས་ཅི་རུང་ཆོས་ཡོན་ཏན་འདི་ཚང་སྦེ་ལམ་ཁ་ཀྲམ་ཅིག་ནང་ལྷོད་མགུ་འཐོམ་དོ་ཡོད་དོ་བཟུམ་སྦེ་ཏེ་ད་མང་ཆེ་བ་ཅིག་ང་བཅས་ར་གི་རྒྱལ་ཁབ་བཀོ་བཞག་འགྱོ་སྦེ་འགྱོ་ནི་གི་དུས་ཚོད་ཁར་ལུ་ལྷོད། ཏེ་དེ་གིས་མ་ཚད་པར་ཏེ་ན་གཞོན་གྱིས་མ་དོ་བར་ང་བཅས་ར་ཤེས་ཡོནཔ་ཚུ་བཟུམ་ཅིག་འབད་ས་ཅི་རུང་ད་ཤེས་ཡོནཔ་འདི་ཚུ་ཏེ་ག་ར་ཏེ་རང་གི་བུ་གཞི་གི་མཐའ་དོན་ལུ་བལྟ་སྟེ་སྦེ་ཏེ་རང་གི་རྡོག་ཐེ་ཅིག་བཟོ་ནི་གི་མནོ་བསམ་བཏང་སྟེ་སྦེ་ཏེ་ཐབས་ར་མེད་པར་ཏེ་ཕྱི་རྒྱལ་ཁབ་ལུ་ཏེ་ད་འགྱོ་བཏུབ་འདི་ཕྱི་རྒྱལ་ཁབ་ལུ་ཨ་ཙི་བཟོ་ཚུགས་སྦེ་འབདཝ་ལས་བརྟེན་ཏེ་དེ་ལས་ཕྱི་ཁར་འགྱོ་ནི་མང་སུ་སྦེ་ཏེ་ཨ་ནི་བཟུམ་སྦེ་ཐོན་སྦེ་འབད་བའི་སྒང་ལས་ཏེ་ད་གནམ་མེད་ས་མེད་རྒྱལ་ཁབ་འདི་ཏེ་དཀའ་ངལ་སྦོམ་ཤོས་འདི་ར་མི་རློབས་འདི་གནམ་མེད་ས་མེད་ཉུང་དྲགས་སྦེ་ཡར་སོང་། ཏེ་དེ་ལས་ང་བཅས་ར་རྒྱལ་ཁབ་ནང་ཡང་ཚོང་ག་ཅི་ར་དེམ་འབད་དེ་འབད་ས་ཅི་རུང་ཏེ་ད་ང་བཅས་ར་གི་ཏེ་ཉོ་མི་ལས་བཙོང་མི་མངམ། ཏེ་དེ་ལས་ད་ཟ་མི་ལས་ཏེ་དེ་ལས་ད་ཇ་ཁང་འདི་ཚུ་བཙུགས་མི་མངམ། ཏེ་དེ་ལས་ད་ཁྱིམ་གླ་སྤྱོད་བཟུམ་ཅིག་འབད་ས་ཅི་རུང་ཁྱིམ་མང་ཆེ་བ་ཅིག་ག་ར་སྟོངམ་ཐོན་སྦེ་འགྱོ་ནི་གི་ཉེན་ཁ་ད་མ་འོངས་པ་ནང་ལུ་ཨ་ནི་བཟུམ་གནམ་མེད་ས་མེད་ཐོན་ཏེ་སྦེ་ཡོད་པའི་གི་དུས་ཚོད་ཨིན་པས། ཏེ་དེ་འབད་ནི་འདི་གིས་ད་ད་རེས་ཨ་ནི་ཚུ་ག་ར་ཐུགས་ཁ་ལུ་བཞག་སྦེ་འབད་ཞིནམ་ཏེ་མ་དགེ་ལེགས་ཕུག་གི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་གཞི་བཙུགས་ཏེ་སྦེ་འབད་དགོཔ་ཨིན་ཟེར། ཏེ་ཨིན་དེ་ར་འབད་ས་ཅི་རུང་ཏེ་ནཱ་ད་ཅི་ནཱ་ལས་གསུངས་མི་གི་དྲི་བ་ལྟར་དུ་སྦེ་ཏེ་ད་ཁྲོམ་ཚོགས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་བཙུགསཔ་ཟེར་སླབ་ད་ལུ་ཏེ་མ་པ་ལས་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ ཏེ་ཆོས་དང་ལམ་སྲོལ་འདི་ཚུ་སྦྱང་ནི་སྦེ་མེན། མ་གཞི་ནཱ་རྒྱལ་བ་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་ང་བཅས་ར་འབྲུག་པའི་གི་ངོ་རྟགས་ཆོས་དང་ལམ་སྲོལ་འདི་ཚུ་དེ་ཁ་ལས་གསལ་རི་རི་འབད་ཞིན་ན་གཞན་ལུ་ངོ་སྤྲོད་འབད་ཚུགསཔ་སྦེ་འབད་ར་ཨ་ནི་བདག་འཛིན་འཐབ་སྟེ་སྦེ་ཏེ་འཛམ་གླིང་རྒྱལ་ཁབ་གཞན་གྱི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་དང་རྩ་ལས་ར་མ་འདྲ་བའི་གི་རྒྱལ་ཁབ་ཅིག་སྦེ་བཟོ་ནི་གི་ཐུགས་བཞེད་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ལགས། དྲག་ཤོས་ཅིག་ཨ་ནི་དགེ་ལེགས་ཕུག་གི་ད་དཔལ་འབྱོར་གྱི་ལྟེ་བ་འདི་རང་སྐྱོང་གི་ཏེ་ལྟེ་བ་ཅིག་གི་གསུང་བཤད་ཅིག་གནང་བའི་འབདཝ་ད་ལུ་དེ་གུ་ཅིག་གསུང་ཚུགས་པ་ཅིན་ད། ལགས། ད་ཅི་ནཱ་ལས་སློབ་དཔོན་གྱིས་ཞུ་དོ་བཟུམ་སྦེ་ལགས། ཏེ་ད་ཅི་རྒྱལ་ཡོངས་ཀྱི་གསུང་བཤད་ནང་ལུ་མཇལ་འབདཝ་ད་ཏེ་དང་པ་ལུ་ང་བཅས་ར་ད་གནས་སྟངས་འདི་ལུ་ག་ཅི་སྦེ་བརྟེན་ཏེ་གིས་སྦེ་ཏེ་ང་བཅས་ར་ལུང་ཕྱོགས་ཀྱི་རང་སྐྱོང་གི་ལུང་ཕྱོགས་ཟེར་ཏེ་དེ་སྦེ་ཆགས་དགོ་པའི་ནང་སྐོར་ལས་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། གཙོ་བོ་འདི་ར་རང་སྐྱོང་གི་ལུང་ཕྱོགས་ཟེརཝ་ད་ལུ་ཏེ་དེ་ནང་ལུ་ཏེ་ཁོང་ར་རང་སྐྱོང་གི་ལུང་ཕྱོགས་འདི་གིས་སྦེ་བདག་འཛིན་འབད་བའི་སྐབས་སུ་ལུ་ས་གོ་གི་ཏེ་རྒྱ་ཚད་བཟུམ་ཅིག་འབད་རུང་ཏེ་ད་ཅི་མཇལ་ཏེ་གིས་སྦེ་འབདཝ་ད་ང་བཅས་ར་ས་གི་རྒྱ་ཚད་འབད་རུང་སི་ཀོ་ཡར་ཀི་ལོ་མི་ཊར་1000་དེ་ཅིག་ཏེ་དེ་ལས་ཨེ་ཀར་ལུ་ཕབ་འགྱོ་ཅིག་འབད་བ་ཅིན་250,000་དེ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གི་རྒྱ་ཚད་གུ་བཞག་འགྱོ་ཅིག་འབད་བ་ཅིན་ཏེ་བརྒྱ་ཆ་ལས་2.5་དེ་ཅིག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཏེ་དེ་ལས་ཕན་པ་ལུ་བལྟ་འགྱོ་ཅིག་འབད་བ་ཅིན་ང་བཅས་ར་དེ་ནང་ལས་ཏེ་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་ང་བཅས་ར་འབྲུག་མི་ཡོངས་ལུ་འགོ་བཙུགས་ས་འདི་ཏེ་མར་དགེ་ལེགས་ཕུག་གི་ས་གོ་འདི་ནང་ཨིན་མས། དེ་འབདཝ་ད་ར་བཏགས་ས་འདི་མར་གྱི་ས་གོ་ནང་སྦེ་ཕན་པ་འདི་ང་བཅས་ར་འབྲུག་རྒྱལ་ཁབ་རྫོང་ཁག་20་ལུ་ར་ཡོད་པའི་སྐོར་ལས་མ་བཏུབ་བཏུབ་སྦེ་གསུངས་འབདཝ་ད་ཏེ་ད་རང་སྐྱོང་གི་ལུང་ཕྱོགས་སྦེ་བཟོ་དགོ་མི་འདི་ཏེ་ད་ཅི་གསུང་བཤད་ནང་ལུ་མཇལ་འགྱོ་ཅིག་འབད་བ་ཅིན་ཏེ་ད་དེ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་དེ་ཐུགས་རིག་གསརཔ་འདི་ཏེ་དེ་སྦེ་བརྩམས་འབདཝ་ད་རྒྱལ་ཁབ་ས་གོ་གཞན་ཁ་ལས་ཕར་འཛམ་གླིང་གཞན་ཁ་ལས་ཕར་དཔལ་འབྱོར་གྱི་གནས་ལྟེ་བ་ཆགས་ཡོད་མི་འདི་ཚུ་ནང་ལས་ཕར་ཏེ་ད་ལེགས་ཤོམ་འགྱོ་མི་དང་ཏེ་ཐད་ཀར་དུ་ལེགས་ཤོམ་མ་འགྱོ་མི་ཚུ་ནང་ལས་ཕར་ཏེ་ལེགས་ཤོམ་སྦེ་ཞིབ་འཚོལ་མཛད་གནང་སྟེ་གིས་སྦེ་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་མ་འགྱོ་ཡི་ན་དེ་ཚུ་ཞིབ་འཚོལ་མཛད་དེ་གིས་སྦེ་ཏེ་ད་མར་གྱི་བཟུམ་ཅིག་འབད་བ་ཅིན་རང་སྐྱོང་གི་ལུང་ཕྱོགས་སྦེ་བཟོ་སྟེ་གིས་སྦེ་ཏེ་ད་མི་ནང་ལུ་ཁྲིམས་བཟོ་ནི་འབད་རུང་འདྲ་འཛིན་སྐྱོང་གི་དབང་ཚད་འབད་རུང་འདྲ་ཏེ་དེ་ཚུ་ག་ར་རུང་མར་ལུ་ཏེ་རང་དབང་གི་དབང་ཚད་ཅིག་ཏེ་དེ་སྦེ་སྤྲོད་གནང་སྟེ་གིས་སྦེ་ཏེ་དེ་སྦེ་དཔལ་འབྱོར་གྱི་ལྟེ་བ་འདི་དེ་སྦེ་མཛད་ནི་ཟེར། ད་དཔལ་འབྱོར་གྱི་ལྟེ་བ་གཞན་ཁ་ལུ་ཡོད་པའི་གི་ཁར་ལུ་ཏེ་འཛམ་གླིང་གཞན་ཁ་ལུ་ཡོད་པའི་གི་ནང་ལུ་ཏེ་ཁོང་ར་གི་མཐུན་རྐྱེན་དེ་ནང་ལུ་ཚོང་ལཱ་འབད་རུང་འདྲ་མི་འདི་ཚུ་འབད་རུང་ཏེ་དེ་ནང་ལུ་འོང་སྟེ་གིས་ར་འདུག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་ར་ནཱ་གི་འདི་བཟུམ་ཅིག་འབད་བ་ཅིན་མཐུན་རྐྱེན་དེ་ཚུ་ཏེ་རོགས་ལས་དྲང་མ་ཤེས་མ་ཉམས་ཅིག་ཏེ་ཐུགས་བཞེད་གནང་། དེ་གིས་མ་ཚད་ཏེ་ང་བཅས་ར་ཏེ་དེ་ནང་ལུ་རང་སྐྱོང་གི་ལུང་ཕྱོགས་སྦེ་ར་ཏེ་འཛིན་སྐྱོང་དང་ཏེ་དེ་ལས་བདག་སྐྱོང་གི་ཏེ་ཁྲིམས་ཀྱི་རིམ་པ་འདི་ཚུ་འབད་རུང་ཏེ་ག་ར་སོ་སོ་སྦེ་ཏེ་དེ་སྦེ་བཙུགས་གནང་ནི་ཟེར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཏེ་ད་རེས་ཀྱི་གསུང་བཤད་ནང་ལུ་ཅིག་ང་བཅས་ར་ནོར་བུ་གསུམ་ལུ་གཞི་བཞག་སྟེ་སྦེ་ཏེ་གསུང་བཤད་གནང་ཡི་ལགས། དེ་གི་དེའི་སྐོར་ལས་ཅིག་གསུང་གནང་ཟེར་བ་ཅིན། ལགས། ད་མ་གཞི་ད་ད་རེས་ང་བཅས་ར་མར་དགེ་ལེགས་ཕུག་འདི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་གནང་སྦེ་འབདཝ་ད་ལུ་ཏེ་ང་བཅས་ར་མི་འདི་ཚུ་གིས་ང་བཅས་ར་གི་རྒྱལ་ཁབ་ནང་གི་འབངས་མི་སེར་སྤྱི་མཐུན་གྱི་མནོ་བསམ་ལུ་ག་དེ་སྦེ་བཏང་ཟེར་འགྱོ་ཅིག་འབད་བ་ཅིན་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་གསུང་བཤད་འཆར་གཞི་འདི་ཚུ་ལས་བརྟེན་སྦེ་འབདཝ་ད་ལུ་ཏེ་ཁྲོམ་ཚོགས་དེ་ཁ་ལས་ང་བཅས་ར་ཏེ་རྒྱལ་ཁབ་ཀྱི་དཀའ་ངལ་ཏེ་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་སེལ་མ་ཚུགས་པའི་གི་དཀའ་ངལ་འདི་ཚུ་ག་ར་དེ་ཁ་ལས་སྦེ་སེལ་ཚུགསཔ་སྦེ་དེ་སྦེ་ཐོན་ཏེ་འོང་དོ་བ་ལགས། ཏེ་ཨ་ནི་འབདཝ་ད་ལུ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དགེ་ལེགས་ཕུག་བཙུགས་མི་འདི་ཏེ་འཛམ་བུ་གླིང་ནང་ལུ་གསརཔ་མེན་མས་པ་ལགས། ཏེ་འཛམ་བུ་གླིང་ནང་ལུ་ཏེ་འཛམ་བུ་གླིང་གཞན་ཁ་ལུ་ཡང་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་ཡོད་དེ་ར་འབད་ས་ཅིག་རུང་འཛམ་གླིང་གཞན་ཁ་ལས་ཕར་གྱི་ཁྲོམ་ཚོགས་ལྟེ་བ་འདི་ཚུ་ལ་ལུ་ཅིག་འཐུས་ཤོར་ལ་ལུ་ཅིག་གནམ་མེད་ས་མེད་ཏེ་མ་བཏུབ་བཏུབ་སྦེ་ཏེ་གྲུབ་འབྲས་སྦོམ་སྦེ་ཐོན་སྦེ་འགྱོ་ཡི་གི་ལོ་རྒྱུས་ཨིན་པས། ད་ཨ་ནི་རྒྱལ་ཁབ་གཞན་ཁ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་དེ་ལས་དཔལ་འབྱོར་འདི་ཚུ་ཡར་རྒྱས་གོང་འཕེལ་བཏང་ནི། ཏེ་དེ་ལས་ན་གཞོན་གྱི་ཏེ་རིག་རྩལ་དང་སློབ་སྦྱོང་འདི་ཚུ་ལེགས་ཤོམ་སྦེ་ཐོབ་ནི། དེ་ལས་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་མ་ཐོབ་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་སྦོམ་སྦེ་ཐོབ་ནི། ཏེ་ཨ་ནི་བཟུམ་མའི་གི་ཁེ་ཕན་འདི་ཏེ་འཛམ་གླིང་སྤྱིར་བཏང་ནང་ག་ར་འདྲ་ཡོད་པ་ལགས། ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་མ་འདྲཝ་ཅིག་ཐེབས་ག་ཅི་ཡོད་གོ་ཟེར་ན་ཏེ་ཨ་ནི་གཞན་ཁ་གི་དཔལ་འབྱོར་གྱི་ཏེ་ཁྲོམ་ཚོགས་ལྟེ་བ་འདི་བཟུམ་ཙམ་ཅིག་གི་ཏེ་ཁེ་ཕན་བཟུམ་སྦེ་ཐུགས་བཞེད་མ་གནང་ཟེར་མངའ་བདག་རིན་པོ་ཆེ། ང་བཅས་རྒྱལ་ཁབ་ནང་ལུ་ ཏེ་ཕུགས་ཀྱི་དམིགས་གཏད་གཙོ་བོ་འདི་ར་ང་བཅས་ར་རྒྱལ་ཁབ་ཀྱི་ནོར་བུ་གསུམ་བདག་འཛིན་འབད་ནི་གི་དོན་དག་ལུ་ཨིན་ཟེར། ད་རྒྱལ་ཁབ་ཀྱི་ནོར་བུ་གསུམ་འདི་ཏེ་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར། ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ང་བཅས་ར་ཆ་ཁྱབ་ཀྱི་ཕ་ཁྱིམ་ཨིན། རྒྱལ་ཁབ་ཀྱི་ནོར་བུ་ཨིན། ཏེ་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་ང་བཅས་ར་ཆ་ཁྱབ་ཀྱིས་བདག་འཛིན་འཐབ་དགོ། ཏེ་དེ་ལས་ཕྱག་ཞུ་དགོ། མ་བཏུབ་བཏུབ་སྦེ་ཏེ་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་འདི་སྔར་ཡང་ཏེ་ལོ་400་སྦེ་ཏེ་གནམ་མེད་ས་མེད་རང་དབང་རང་བཙན་སྲུང་སྐྱོབ་སྒྲིང་སྒྲི་ཏེ་དཔལ་འབྱོར་ཡར་རྒྱས་གོང་འཕེལ་འདི་ཚུ་ལོ་གཅིག་ལས་ལོ་གཅིག་དྲག་སྦེ་འགྱོ་ནུག། ད་རུང་ད་རེས་ཀྱི་ཨ་ནི་ཁྲོམ་ཚོགས་ལྟེ་བ་འདི་འགོ་བཙུགས་པ་ལས་བཟུང་ལོ་500་སྦེ་ལོ་སྟོང་ཕྲག་སྦེ་ཏེ་ད་ཨ་ནི་སྦེ་གནས་ཚུགསཔ་སྦེ་ར་འབད་དགོ་ཟེར། གཅིག་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་ནོར་བུ་གཅིག་ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར་ཏེ་ཨ་ནི་གསུངམ་མས་ཟེར་ཞུ་ནི་ལགས། ད་རྒྱལ་ཁབ་ཀྱི་ནོར་བུ་གཉིས་པ་འདི་ག་ཅི་སྨོ་ཟེར་བ་ཅིན་ད་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་ཞབས་དྲུང་རིན་པོ་ཆེ་གི་བསྟན་པ་འདི་ཨིན་ཟེར་ལགས། ད་ང་བཅས་རྒྱལ་ཁབ་འདི་ཏེ་འཛམ་གླིང་རྒྱལ་ཁབ་ག་དང་མ་འདྲཝ་ཅིག་སྦེ་རོགས་ཀྱིས་བརྩི་དོ་ང་བཅས་ར་གིས་དེ་སྦེ་ར་མཇལ་དོ་བ་ལགས། ཏེ་དེ་སྦེ་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་སྤྱིར་བཏང་འཛམ་གླིང་རྒྱལ་ཁབ་ག་ར་འབད་རུང་ཅོག་ར་འཐདཔ་ལགས། ཏེ་མ་འཐདཔ་མ་འདྲཝ་ཅིག་ག་ཅི་གིས་ཡར་སོངམ་ཟེར་ན་ང་བཅས་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཁྱད་ཆོས་བཟངམ་ཅིག་ང་བཅས་རྒྱལ་ཁབ་ནང་ཡོད་པས། ཨ་ནི་ཁྱད་ཆོས་བཟངམ་འདི་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་དུས་རབས་བརྒྱད་པ་ནང་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས། ཏེ་གསང་སྔགས་སྦས་ཡུལ་གྱི་གནས་སྦེ་ཏེ་ནང་པ་སངས་རྒྱས་པའི་གི་ཆོས་ཀྱི་བསྟན་པ་བཙུགས་གནང་། ཏེ་དུས་རབས་17་པ་ནང་ལུ་ཞབས་དྲུང་རིན་པོ་ཆེ་གིས་ཏེ་ད་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཆོས་སྲིད་གཉིས་ཀྱི་ཆབ་སྲིད་སྐྱོང་བའི་རྒྱལ་ཁབ་ཅིག་སྦེ་བཟོ་གནངམ་ལས་བརྟེན་ཏེ་སྦེ་ཆབ་སྲིད་འཛམ་གླིང་རྒྱལ་ཁབ་གཞན་དང་མི་འདྲ་བས་ལགས། ཨ་ནི་ག་ཅི་ལས་བརྟེན་ཏེ་ཟེར་ན་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཐ་དམ་ཚིག་ཏེ་དེ་ལས་ལས་རྒྱུ་འབྲས་ཏེ་དེ་ལས་ང་བཅས་ར་གུས་ཞབས་ཏེ་ག་ཅི་འབད་ས་ཅི་རུང་ཆོས་ཀྱི་བསྟན་པ་འདི་ལས་བརྟེན་ཏེ་སྦེ་བྱུང་བྱུངམ་འབད་ནི་འདི་གིས་ཨ་ནི་ཆོས་ཀྱི་བསྟན་པ་འདི་ང་བཅས་རྒྱལ་ཁབ་ཀྱི་ནོར་བུ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་རྣམ་པ་གཉིས་ཀྱི་བསྟན་པ་འདི་གོང་འཕེལ་གཏང་ནི་གི་དོན་ལུ་ཨིན། དེ་ལུ་ང་བཅས་ཀྱིས་ཏེ་བདག་འཛིན་འཐབ་ནི་ཕྱག་ཞུ་ནི་ཏེ་ཨ་ནི་སྒྲིང་སྒྲི་བཟོ་ནི་གི་དོན་ལུ་ནོར་བུ་གཅིག་ཨ་ནི་བདག་འཛིན་འབད་ནི་ཨིན་ཟེར་ཨིན་པས་ལགས། ད་ནོར་བུ་གསུམ་པ་འདི་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་འདི་ཚུ། ཏེ་ཨ་ལུ་བུ་ཚུ་འདི་ཚུ་ང་བཅས་ར་ཏེ་མ་འོངས་འདི་ང་བཅས་ར་གི་རྒྱལ་ཁབ་འདི་ཁོང་ཆ་ཁྱབ་ཀྱི་ལག་པར་ཨིན་པས་ལགས། ཏེ་ད་རེས་ནངས་བཟུམ་ཅིག་འབད་རུང་ང་བཅས་ར་རྒྱལ་ཁབ་ནང་གི་ན་གཞོན་ཚུ་གནམ་མེད་ས་མེད་སྤྲོ་བ་སྐྱེ་དགོ་པས། གནམ་མེད་ས་མེད་སེམས་དགའ་དགོ་པས་ཟེར་སླབ་ནི་ཨིན་ལགས། ག་ཅི་སྦེ་ཟེར་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནམ་གནང་སྟེ་འབད་ས་ཅི་རུང་ཡང་གཅིག་ན་གཞོན་ཚུ་ཐུགས་ཁར་བཞག་སྟེ་སྦེ་ར་ད་རེས་ཨ་མ་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་བཟོ་དགོ་པའི་གི་དོན་དག་གཙོ་བོ་འདི་ར་ན་གཞོན་འདི་ཚུ་ལུ་ཕངས་ཏེ་འདྲིས་མ་ཚུགས་ཟེར། ན་གཞོན་ཚུ་ལུ་ད་ལྟོ་ཚུན་ཚོད་གསུང་བཤད་ག་ཅི་གནང་སྟེ་འབད་རུང་ཁྱེད་མ་འོངས་པ་ནང་ནཱ་དོ་མི་དགོ་ཟེར་བའི་གི་དོགས་པ་མེད་པར་སྦེ་གསུང་ནི་འདི་ཏེ་ཁོ་གསུང་མ་ཚུགས་ཟེར། ཨ་ནི་ལུ་མཇལཝ་ད་ལུ་གནམ་མེད་ས་མེད་ན་གཞོན་ཚུ་གི་དོན་ལུ་ཐུགས་ལུ་ཚ་གྱང་ཨ་ནི་ཚུན་ཚོད་འདུག་པ་ལགས། ཏེ་ཨ་ནི་འབདཝ་ད་ད་རེས་མ་གི་ཁྲོམ་ཚོགས་ལྟེ་བ་འདི་བཟོ་ད་པ་ཅིན་ཏེ་ང་བཅས་ཆ་ཁྱབ་ཀྱིས་དེ་གི་གྲུབ་འབྲས་འདི་ཐོན་སྦེ་སྦེ་འོང་མི་སྒང་ལས་ན་གཞོན་འདི་ཚུ་ཕྱོགས་ཚང་མའི་སྒང་ལས་ད་རེས་ནངས་པ་བཟུམ་སྦེ་ང་བཅས་ར་ལམ་ཁ་ཀྲམ་ཅིག་གུ་ལྷོད་ང་རྒྱལ་ཁབ་ནང་སྡོད་ན་ཕྱི་འགྱོ་ན་ཕྱི་འགྱོ་ར་དྲག་ནི་མས་ཟེར་བའི་གི་དོགས་པ་རྩ་ལས་ཟ་མི་དགོ་པར་ལཱ་གཡོག་འབད་ས་ཅི་རུང་དེ་ལས་ཐོབ་ཚད་འབད་ས་ཅི་རུང་ཕྱི་རྒྱལ་ཁབ་དང་ཅོག་ར་འཐདཔ་སྦེ་བཟོ་བའི་ཁར་ལུ་ཕྱི་རྒྱལ་ཁབ་ལས་ལྷག་མ་ཤེས་ཏེ་མ་ཆདཔ་སྦེ་ཏེ་བཟོ་གནང་ནི་གི་ཐུགས་བཞེད། ཏེ་ཨ་ནི་སྦེ་བཟོ་ཞིནམ་ལས་མ་འོངས་ང་བཅས་ར་གི་བུ་གཞི་ཚུ་གི་ལག་པར་ལུ་རྒྱལ་ཁབ་འདི་ཡར་རྒྱས་འགྱོ་སའི་རྒྱལ་ཁབ་ཅིག་སྦེ་ད་རེས་ཀྱི་ང་བཅས་ཀྱི་དུས་རབས་འདི་ནང་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་ལྔ་པ་ཏེ་ཁྲི་ཐོག་ལུ་བཞུགས་པའི་གི་དུས་ཚོད་འདི་ནང་ལུ་བཟོ་གནང་ནི་གི་ཐུགས་བཞེད་སྦེ་ཨ་ནི་སྦེ་ཨིན་མས། ཏེ་ཨ་ནི་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་ཚུ་བདག་འཛིན་འཐབ་ནི་གི་དོན་ལུ་ཨིན་ཟེར་ཏེ་དེ་སྦེ་གསུང་ས་མཇལ་ཡི་ཟེར་ཞུ་ནི་ལགས། ལགས། དྲག་ཤོས་ལུ་ཅིག་ད་ནོར་བུ་གསུམ་གྱི་སྐོར་ལས་མ་ཐུབ་ཐུབ་ར་ནཱ་གཞུང་གྲྭ་ཚང་ལས་སློབ་དཔོན་གྱིས་གསུང་གནང་ཡི་ལགས། ད་ཅིག་གནམ་མེད་ས་མེད་སྒུག་སྟེ་སྦེ་མ་སྡོད་པར་ཡུན་འགྱངས་སྦེ་མ་བཞག་པར་ཞིནམ་འཕྲལ་ཐུམ་ར་མཛད་དགོ་པའི་གི་ཕྱག་ལཱ་གཙོ་ཆེན་གསུམ་གྱི་སྐོར་ལས་ནཱ་གིས་གསུང་གནང་སོང་། ལགས། ད་མ་པ་མི་དབང་མངའ་བདག་རིན་པོ་ཆེ་གིས་ད་རེས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་དེ་ཕྱག་ལཱ་མཛད་དགོ་པའི་གི་ཏེ་རྒྱུ་མཚན་འདི་ག་ཅི་ཨིན་ན། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ར་ཚོང་སྒྱུར་གྱི་ཐད་ལས་འབད་རུང་ཏེ་སྟབས་མ་བདེཝ་ཡོད་པའི་གི་གནས་སྟངས། དེ་ལས་ན་གཞོན་ཚུ་ལུ་འབད་རུང་ཏེ་ལཱ་གཡོག་གི་གོ་སྐབས་ཚུ་འབད་རུང་འབྲུག་རྒྱལ་ཁབ་ནང་ལུ་ཏེ་ཁོང་ར་ལུ་དགོ་པའི་གི་འོང་འབབ་ཏེ་དངུལ་ཕོགས་འདི་ཚུ་འབད་རུང་ཏེ་ཚད་དང་ལྡན་ཏོག་ཏོ་སྦེ་ཏེ་མེད་པའི་སྒང་ལས་རྒྱལ་ཁབ་གཞན་ཁ་ལས་ཕར་འགྱོ་བའི་གི་ཏེ་ན་གཞོན་རྐྱངམ་ཅིག་མེན་མས། ཏེ་དེ་ལས་ང་བཅས་ར་གི་ཞི་གཡོགཔ་ཚུ་ནང་ལས་ཕར་འབད་མི་ཚུ་འབད་རུང་ཏེ་ཐ་ན་ལུ་ང་བཅས་ར་སྨན་ཁང་ནང་གི་ཌོག་ཊར་ནརསི་འདི་ཚུ་ཏེ་འབད་རུང་སི་ཀུལ་ནང་གི་སློབ་དཔོན་འདི་ཚུ་འབད་རུང་ག་ར་ཏེ་ད་རང་གི་བུ་གཞི་གི་ཏེ་མནོ་བསམ་བཏང་སྟེ་གིས་སྦེ་དེ་སྦེ་འགྱོ་བའི་སྐོར་ལས་འབད་འབདཝ་ད་ང་བཅས་ར་གི་ད་འདི་ཚུ་ཕྱག་ལཱ་འདི་ཚུ་ཕར་ནཱ་ ཏེ་གི་སྦེ་མེན་པར་ཕྲན་སྦྱོར་ར་ཏེ་མཛད་དགོཔ་སྦེ་ཏེ་དེ་སྦེ་གསུངས་ཏེ་ཟེར་ཞུ་ནི་ལགས། ཏེ་དེ་ལས་ནཱ་ལས་ཐད་ཀར་དུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཕྱག་ལཱ་མང་རབས་ཅིག་ཡོད་པའི་ཁ་ཐུག་ལས་ཏེ་འཕྲལ་ར་མཛད་དགོ་པའི་གི་གནད་དོན་ཁག་གསུམ་སྦེ་དེ་སྦེ་གསུངས་ས་མཇལ་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ང་བཅས་ར་གློག་ཤུགས་ལས་གློག་ཤུགས་ཀྱི་ཏེ་འདི་འབད་རུང་ད་ལྟོ་ཚུན་ཚོད་བར་ན་ལུ་ཏེ་ད་ང་བཅས་ར་DPR ཟེར་ཁ་གསལ་སྙན་ཞུ་འདི་ཚུ་ཡང་ཏེ་གྲ་སྒྲིག་ཡོད་མི་འདི་ཚུ་ཡང་ག་དེ་མགྱོགས་མགྱོགས་ཏེ་མཛད་དགོ་པའི་གི་སྐོར་ལས་གནས་སྟངས་ཅིག་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཐུན་ཊེཀ་ཟེར་ཏེ་ད་ལས་ཀ་ནེག་ཊི་བི་ཊི་གུ་གཞི་བཞག་སྟེ་གི་སྦེ་ཏེ་དེ་ནང་ལུ་གསུམ་འབདཝ་ད་དེ་ཚུ་ཡང་ཏེ་ད་ང་བཅས་ར་རླུང་འཁོར་གྱི་ལམ་འདི་ཚུ་འབད་རུང་འདྲ་གནམ་གྲུ་གི་ཐང་འདི་ཚུ་འབད་རུང་འདྲ་ཏེ་དེ་ཚུ་ཡང་དེ་ལས་ཏེ་ད་ཅོག་ར་འཐདཔ་སྦེ་ཏེ་ང་བཅས་ར་ཌི་ཇི་ཊལ་གྱི་ཐོག་ལས་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་དེ་ཚུ་དགོཔ་ཅིག་དེ་ཚུ་ཡང་ག་ར་ཕྲན་སྦྱོར་ར་ཏེ་གོང་འཕེལ་གཏང་དགོ་པའི་ཁར་ལུ་ཏེ་དེ་ལས་ད་ང་བཅས་ར་ཕྱག་ལཱ་མང་ཧེ་ཟུབ་ཅིག་སྦོམ་ཅིག་དེ་སྦེ་གནང་འབདཝ་ད་ང་བཅས་ར་འབྲུག་མི་ཡོངས་འདི་ཚུ་ཡང་ཏེ་ད་མ་ཏེ་ཕྱག་ལཱ་འདི་ཚུ་ཕར་ཏེ་གི་སྦེ་འགྱོ་བའི་སྐབས་སུ་ལུ་འབྲུག་མི་འདི་ཚུ་རིག་རྩལ་མེད་པར་ཏེ་རྒྱབ་ལུས་ནི་གི་ཉེན་ཁ་ཡོད་ཟེར་འབད་ནི་གི་རྒྱལ་ཡོངས་ཀྱི་རིག་རྩལ་གྱི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་གོང་འཕེལ་བཏང་སྟེ་གི་སྦེ་ཏེ་རྫོང་ཁག་20ནང་དེ་སྦེ་གནང་དགོཔ་གི་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་ལས་ཐང་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ད་རིས་མར་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ང་བཅས་ར་མི་སྤྱིར་བཏང་གི་འདི་ཏེ་ད་རིས་ཕྱག་ལཱ་ད་རིས་གནང་དོ་བཟུམ་སྦེ་ཏེ་དེ་སྦེ་ཏེ་ང་བཅས་ར་གི་གསུང་བཤད་འདི་ད་རིས་འགོ་དང་པ་གོ་འབདཝ་ད་ཏེ་རུང་མི་དབང་མངའ་བདག་རིན་པོ་ཆེ་གིས་གསུང་ས་མཇལ་འབདཝ་ད་དེ་གི་ཧེ་མ་ལས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་གནང་། འདི་ནང་ལས་ཕར་ད་ག་དེ་སྦེ་མཛད་ནི་ཨིན་ན་ག་ར་མ་བཏུབ་བཏུབ་སྦེ་མཛད་ས་ཏེ་མཛད་མཛདཔ་ཚུ་ག་ར་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་རིས་ཀྱི་གནས་སྟངས་ནང་ལུ་འབད་འབད་རུང་ཏེ་ད་ད་རིས་ཀྱི་ཟླཝ་ནང་ར་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་དུས་ཆེན་གྱི་ཏེ་ལས་རིམ་འདི་ཚུ་མཇུག་བསྡུ་བ་ཅིན་མར་ས་བཅུད་བུམ་གཏེར་འདི་ཚུ་བཙུགས་ནི་དང་ས་ལམ་རྟེན་འབྲེལ་འདི་ཚུ་གནང་ནི་གི་ཏེ་དེ་ལས་ལོ་ལྔའི་གི་ནང་འཁོད་ལུ་ང་བཅས་ར་གནམ་གྲུ་གི་རྒྱལ་སྤྱི་གི་གནམ་གྲུ་ཐང་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་ཚུ་ཏེ་གྲུབ་ནི་གི་ཏེ་ཐུགས་བཞེད་ཏེ་དེ་ལས་ད་རིས་ཀྱི་ཏེ་དེ་ལས་མི་དབང་མངའ་བདག་རིན་པོ་ཆེ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལུ་ཏེ་ངལ་རངས་ཡོད་པའི་གི་ཏེ་གནམ་མེད་ས་མེད་ཏེ་ཕྱི་ལས་ཀྱི་མགྱོནམ་འདི་ཚུ་ཏེ་དེ་སྦེ་ནཱ་ལུ་རྒྱལ་ཡོངས་དུས་ཆེན་ནང་ལུ་བཅའ་མར་གཏོགས་འབདཝ་ད་ཏེ་ད་འཕྲལ་ར་ཏེ་ང་བཅས་ར་མི་སེར་ཚུ་ལུ་གནམ་མེད་ས་མེད་ཏེ་རེ་བ་རེ་ཆེ་སྦོམ་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ཐུགས་བྱམས་པ་བརྩེ་བའི་སྒོ་ལས་རྒྱལ་ཁབ་དང་མི་སེར་ལུ་ཕན་མི་གི་ཕྱག་ལཱ་ཏེ་གལ་ཆེ་ཤོས་ཅིག་ད་རིས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། དེ་བཟུམ་གྱི་ཕྱག་ལཱ་སྦོམ་ཚུ་ཏེ་ལཱ་འགོ་བརྩམས་པའི་སྐབས་སུ་ལུ་ཚ་གྱང་ལང་དགོཔ་འདི་ཁག་ཆེ། དོགས་པ་ཟ་ནི་མི་འོང་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་གནང་སྟེ་ཡོད་མི་འདི་གུ་གསུངས་སོང་ཞིནམ་ལས། ལགས། ད་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་མི་སེར་ལུ་ཏེ་ད་ཕྱག་ལཱ་དེ་བཟུམ་སྦོམ་ཅིག་འགོ་བཙུགས་སྦེ་འབད་བའི་གི་ནམ་དུས་འདི་ནང་ཏེ་ང་བཅས་ར་མི་ཚུ་གི་ད་སེམས་ལུ་དོགས་པ་འོང་ནི་མས་པ་ལགས། ད་དོགས་པ་ག་དེ་སྦེ་འོང་ནི་སྨོ་ཟེར་འདྲི་བ་ཅིན་དོགས་པ་ཅིག་ཁ་ཐུག་ལས་ཝའི་ད་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་འབད་ཡི། ད་ཏེ་གཞི་བཙུགས་འབད་དེ་སྦེ་ཏེ་ད་ང་བཅས་ཀྱིས་ཏེ་ད་དེ་གྲུབ་འབྲས་ཅིག་ཐོན་ཚུགས་ག་མ་ཟེར་བའི་གི་སེམས་ཀྱི་དོགས་པ་ཅིག་འོང་ཟེར་མས་པ་ལགས། ཏེ་ང་བཅས་ཀྱིས་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ཏེ་ང་བཅས་ཀྱིས་འབད་ར་འབད་ཚུགས་ཟེར་ལགས། ཏེ་འབད་ཚུགས་མི་འདི་ག་ཅི་སྨོ་ཟེར་འདྲི་བ་ཅིན་འཛམ་གླིང་རྒྱལ་ཁབ་ལ་ལུ་ཅིག་གིས་མནོཝ་མས་པ། རོགས་འཛམ་གླིང་རྒྱལ་ཁབ་གནམ་མེད་ས་མེད་ཕྱུགཔོ་དྲག་ཤོས་ཏེ་དེ་ལས་རྒྱལ་ཁབ་སྦོམ་གྱིས་འབད་མ་ཚུགས་པའི་གི་ལཱ་ཨིན་པས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་ཞིབ་འཚོལ་ལེགས་ཤོམ་སྦེ་མཛད་དེ་སྦེ་འབདཝ་ད་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན། མི་རློབས་ཉུང་སུ་ཨིན། དེ་འབད་ནི་འདི་གིས་ཨ་ནི་རོགས་ག་གིས་འབད་མ་ཚུགས་མི་འདི་ང་བཅས་ཀྱིས་འབད་དགོ་ཟེར་ཨིན་མས་ལགས། ང་བཅས་ཀྱིས་ཨ་ནི་སེམས་ཁར་བཞག་དགོ་པས་ཟེར། ཨའུ་རོགས་རྒྱལ་ཁབ་སྦོམ་གྱིས་འབད་མ་ཚུགས་མི་ང་བཅས་འབད་འཐུས་ཤོང་ཟེར་མེན། མ་གཞི་ན་ང་བཅས་རྒྱལ་ཁབ་ཆུང་ཀུ་ཨིན། མི་རློབས་ཉུང་སུ་ཨིན། ང་བཅས་ཀྱིས་འབད་ར་འབད་ཚུགས་ཟེར། ག་ཅི་སྦེ་ཟེར་འདྲི་བ་ཅིན་ང་བཅས་ཀྱིས་འབད་ཚུགས་མི་འདི་ཅིག་ང་བཅས་ཀྱི་རྒྱལ་ཁབ་འདི་ཏེ་ཞི་འཇམ་སྒྲིང་སྒྲིང་ཡོད་ཟེར་མས་པ་ལགས། ཞི་འཇམ་སྒྲིང་སྒྲིང་ཡོད་དགོ་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་བཀའ་དྲིན་ལུ་བརྟེན་ཏེ་སྦེ་ཏེ་ཁོང་གིས་ཏེ་ང་བཅས་ར་གི་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲཝ་སྦེ་བདག་འཛིན་འཐབ་སྟེ་བཞག་ནུག་པ་ལགས། ལགས། རྫོང་གཞིས་གནས་རྩ་ཅན་རང་བཞིན་གནས་སྟངས་ཏེ་དེ་ལས་གྲྭ་ས་ཆོས་སྡེ་ང་བཅས་ར་གི་ངོ་རྟགས་ལམ་ལུགས་སྲོལ་དེ་བཟུམ་སྦེ་རྒྱལ་ཡོངས་ཀྱི་གྱོན་ཆས་ཏེ་བཟའ་བཅའ་འགྲོ་གསུམ་སྒྲིག་ལམ་སྤྱོད་གསུམ་ཨ་ནི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཞི་འཇམ་ཨ་ནི་སྦེ་བཙུགས་བཞག་ནི་འདི་གིས་རྒྱལ་ཁབ་གཞན་དང་མ་འདྲ་བའི་གི་ཏེ་རྒྱལ་ཁབ་ཅིག་ང་བཅས་ཀྱི་རྒྱལ་ཁབ་འདི་ཨིན་པས། གཞན་གྱིས་འབད་མ་ཚུགས་མི་ཅིག་འབད་ཚུགས་པའི་གི་རྒྱལ་ཁབ་ཅིག་ཨ་ནི་ཨིན་པས་ལགས། ཅིག་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། ང་བཅས་མི་དབང་མངའ་བདག་རིན་པོ་ཆེ་ལུ་བློ་སྟོབས་སྦོམ་སྦེ་ཡོད། ག་ཅི་སྦེ་ཟེར་བ་ཅིན་ང་བཅས་རྒྱལ་ཁབ་ཆུང་ཀུ་ཨིན་ཏེ་སྦེ་མི་རློབས་ཉུང་དྲགས་ཨིན། ཨིན་རུང་ང་བཅས་ར་རྒྱལཔོ་ཅིག་གི་མངའ་འོག་ལུ་ལགས། མི་སེར་ཚུ་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ། མི་སེར་ཚུ་གིས་ ང་བཅས་ར་གི་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ལགས། ཏེ་འགན་ཁུར་འབག་སྟེ་ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དེ་ལས་ནཱ་ཡོད་མི་གི་མི་སེར་ཚུ་ང་བཅས་ར་གིས་བསྟུན་ཅི་མ་ཅིན་བྱམས་འགྱོ་ཟེར་མས་པ་ལགས། ཏེ་དེ་ལས་ག་ཅི་འབད་ས་ཅི་རུང་ཚ་གྱང་འབག་སྦེ་འབད་ཞིན་ན་ཏེ་དེ་ལས་ད་གཅིག་གིས་སླབ་གཅིག་གིས་ཉན་ཁུངས་ཡོད་སྦེ་སྦེ་ཏེ་མི་རློབས་ང་བཅས་ར་གི་རྒྱལ་ཁབ་ནང་གི་མི་སེར་ཚུ་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ག་ཅི་ར་འབད་རུང་འཐུས་མ་ཤོར་ཡི་ཟེར། ཏེ་ནཱ་ལས་ཕར་བཟུམ་ཅིག་འབད་ས་ཅི་རུང་རྩ་ལས་ར་འཐུས་མི་ཤོར། ཏེ་མི་སེར་ཚུ་གི་ཡིད་ཆེས་དང་ཏེ་དེ་ལས་སྙིང་སྟོབས་ལུ་བརྟེན་ཏེ་སྦེ་ཏེ་ད་འདི་འབད་ར་འབད་ཚུགས་ཟེར། ཏེ་དེ་འབད་ནི་འདི་གིས་ང་བཅས་ཀྱིས་ཏེ་དེ་གི་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། གཅིག་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་ཞིབ་འཚོལ་ནང་ལུ་ག་དེ་སྦེ་གཟིགས་ནུག་གོ་ཟེར་བ་ཅིན་རྒྱལ་ཁབ་སྦོམ་གནམ་མེད་ས་མེད་རྒྱུ་སྟོབས་ཡོད་མི་ཚུ་གིས་ག་ཅི་གིས་འབད་མ་ཚུགསཔ་ཨིན་ན། གྲུབ་འབྲས་ཐོན་མི་ཚུ་ག་ཅི་གིས་ཐོན་ཚུགསཔ་ཨིན་ན་ཟེར་ཞིབ་འཚོལ་མཛད་གནང་ནུག་པ་ལགས། འབད་མ་ཚུགས་མི་འདི་ཚུ་ག་ར་ཨ་ནི་གཅིག་སྒྲིལ་དང་གཅིག་མཐུན་འདི་མེད་པ་ལས་བརྟེན་ཏེ་ཨ་ནི་སྦེ་སོང་ནུག་པ་གཅིག། གཅིག་ང་བཅས་ར་ཏེ་ད་ལ་ཨ་ནི་བཟུམ་མའི་གི་ཚོང་སྦོམ་ཅིག་གི་ཏེ་ལྟེ་བ་ཅིག་བཟོ་བའི་སྒང་ལས་མི་འདི་ཚུ་གིས་ཏེ་རྒྱུ་གི་དབང་ལུ་ཐལ་ཞིན་ན་ང་བཅས་ར་ངན་ལྷད་འདི་ཚུ་བཙུགས། ཏེ་དེ་ལས་མི་ཕྱུགཔོ་ཏེ་དེ་ལས་དབང་ཚད་ཡོད་མི་ཚུ་གིས་འདི་ཚུ་ནང་ལུ་ལགཔ་བཙུགས། ཏེ་དེ་ལས་ད་ཨ་ནི་ཏེ་ང་བཅས་ར་ངན་ལྷད་དང་ཏེ་དེ་ལས་གཡོ་སྒྱུ་ལུ་བརྟེན་ཏེ་འབད་ཞིན་ན་ཨ་ནི་སྦེ་འགྱོ་ནི་ཨིན་པས་ཟེར། ད་ང་བཅས་ར་མ་ཡི་ཁྲོམ་ཚོགས་ལྟེ་བ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་གི་མི་འབད་ས་ཅི་རུང་གནམ་མེད་ས་མེད་ལྕོགས་གྲུབ་ངང་ཡང་དྲག་ཤོས་འདི་ཚུ་བཙུགས། དེ་ལས་ཕྱི་གི་རྒྱལ་ཁབ་ཀྱི་མཁས་མཆོག་འདི་ཚུ་ཡང་རྒྱབ་སྐྱོར་འབད་ལེན། མི་དབང་མངའ་བདག་རིན་པོ་ཆེ་ཁོ་ར་ར་སྦུག་ལུ་འཛུལ་ཞིན་ན་ཏེ་དེ་ལས་ལཱ་འདི་འགོ་བཙུགས་གྲུབ་འབྲས་མ་ཐོན་ཚུན་ཚོད་ཏེ་ཁོ་རའི་གི་གདོང་ཁར་ཚུད་དེ་སྦེ་ར་བ་བསྒོར་ཏེ་སྦེ་ཏེ་ཕྱག་ལཱ་མཛད་ནི་ཨིན། དེ་འབད་ནི་འདི་གིས་ང་བཅས་འབད་མ་ཚུགས་པའི་གི་དོགས་པ་རྩ་ལས་ར་མེད་ཟེར་ལགས། ལྷག་པར་དུ་ང་བཅས་ཀྱི་ཏེ་རྒྱལ་ཁབ་འདི་ལུང་བསྟན་ཅན་གྱི་རྒྱལ་ཁབ་ཨིན། ཏེ་དེ་འབད་ནི་འདི་གིས་ང་བཅས་ར་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ང་བཅས་ཀྱི་རྒྱབ་དང་དཔུང་མཛད་དེ་ས་ར་ཡོད་པ་ལས་བརྟེན་ཏེ་སྦེ་ཏེ་ང་བཅས་ཨ་ནི་ཏེ་ང་བཅས་ཀྱི་ཁྲོམ་ཚོགས་ལྟེ་བ་འདི་གྲུབ་ནི་ལུ་ཏེ་འཐུས་རྩ་ལས་མི་ཤོར་ཟེར། ཏེ་ད་གྲུབ་འབྲས་འདི་ཐོན་ར་ཐོན་ཚུགས། དོགས་པ་ཟ་དགོཔ་མེད་ཟེར་ཏེ་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ད་རེས་ཀྱི་གསུང་བཤད་འདི་ང་བཅས་ཀྱིས་ཏེ་ད་ནཱ་ལུ་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་ལོག་ལོག་སྦེ་སྡོད་དེ་འབད་རུང་ཏེ་ད་རྒྱ་ཆེ་མི་ཚུ་ལུ་བལྟ་བ་ཅིན་ནམ་མཁའ་བཟུམ་དང་གཏིང་ཟབ་མི་ཚུ་ལུ་བལྟ་བ་ཅིན་རྒྱ་མཚོ་བཟུམ་སྦེ་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་དུས་ཚོད་ལེ་ཤ་ཕུལ་ཏེ་འབད་རུང་ང་བཅས་ཀྱིས་དེ་ཚུ་གི་འགྲེལ་བཤད་དང་དེ་ཚུ་གི་བཅུད་བསྡུ་ཚུགས་པ་ལཱ་ཁག་རྐྱབ་ནི་མས། ཨིན་དེ་འབད་རུང་ད་མང་ཤོས་ཅིག་ནཱ་ནི་གི་ཧ་ལམ་ཅིག་ང་བཅས་ཁ་ཐུག་ལས་ད་ང་རའི་ཁ་ཐུག་ལས་ཨ་ཙི་རེ་ད་དོན་ཚན་རེ་རེ་གཉིས་གཉིས་གསུང་བཤད་རེ་རེ་གཉིས་གཉིས་ཀྱི་ཚིག་ཐོག་ཏུ་ཡོད་མི་འདི་ཏེ་འགྲེལ་བཤད་ཕུལ་ནི་གོ་སྐབས་ཕུལ། ད་མཇུག་ར་ང་སྐར་མ་རེ་རེ་དེ་རེ་གོ་སྐབས་ཕུལ་གེ་ལགས། ད་དང་པ་ར་དྲག་ཤོས་ཁ་ཐུག་ལས་ད་ཅི་ང་ར་གིས་ཞུ་མི་ནང་མ་ཚུད་མི་ཁག་ཆེ་ཏོག་ཏོ་བ་བ་ག་ར་ཁག་ཆེ་ཏོག་ཏོ་ཨིན་ལགས། ཁག་ཆེཝ་ཨིན་ན་ལས་ཆེཝ་ཚིག་རེ་རེ་གཉིས་གཉིས་གསུངས་ཡོད་པ་ཅིན་ལགས། ལགས། ད་མ་པ་ད་རེས་ཀྱི་རྒྱལ་ཡོངས་ཀྱི་གསུང་བཤད་ནང་ལས་ཏེ་འགོ་ལས་མཇུག་ཚུན་ཚོད་ཏེ་ང་བཅས་ནང་ན་ལུ་ཁག་མ་ཆེཝ་གི་སྐོར་ལས་ཞུ་བ་ལུ་ཏེ་དེ་ནང་ལུ་ཏེ་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་བ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་སྤྱིར་བཏང་འབྲུག་མི་ཡོངས་ཀྱི་ཁ་ཐུག་ལས་འབད་རུང་ཏེ་ད་རེས་ཏེ་གསུང་བཤད་གནང་མི་འདི་ཏེ་ད་རེས་མར་ལུ་མཇལ་བའི་ཁར་ལུ་ཏེ་ཡོངས་འབྲེལ་ནང་ལུ་ཕྱིའི་རྒྱལ་ཁབ་ནང་ལུ་མར་བཞུགས་མི་གི་ཏེ་འབྲུག་མི་ཡོངས་སུ་འབད་རུང་ཏེ་གནམ་མེད་ས་མེད་མཇལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་དམིགས་བསལ་དུ་ར་ཏེ་མི་དབང་མངའ་བདག་རིན་པོ་ཆེ་གིས་གཅིག་འདི་ཏེ་མར་དགེ་ལེགས་ཕུག་གི་ཕྱག་ལཱ་འདི་གཅིག་འདི་ང་བཅས་ར་ཕྱི་ལས་ཕར་ཡོད་པའི་གི་ཏེ་ན་གཞོན་བུཚ་དང་བུམོ་ལཱ་གཡོག་ཕྱི་ཁ་ལས་ཕར་སྡོད་མི་ཚུ་གི་དོན་ལུ་མཐའ་དོན་ལུ་དམིགས་ཏེ་གིས་སྦེ་དེ་སྦེ་མཛད་པས་ཟེར། གཅིག་འདི་ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་ལུ་མ་འོངས་པ་གི་ལམ་འདི་ཧིང་སངས་ས་སྦེ་ཏེ་མཐོངམ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་འདི་མཛད་པས་ཟེར། ཏེ་གསུམ་འབདཝ་ད་ང་བཅས་ར་མི་སེར་འབད་རུང་བློ་བདེ་སྟེ་གིས་སྦེ་ཏེ་ད་ནཱ་ལས་ཕར་ད་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་ཐུགས་བཞེད་གནང་མི་འདི་གུ་ང་བཅས་ཁ་ཐུག་ལས་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་དོ་བཟུམ་སྦེ་ར་ཏེ་མ་བཏུབ་བཏུབ་སྦེ་ཏེ་དོན་འགྲུབ་བཅུག་ཟེར་བའི་གི་སྨོན་ལམ་བཏབ་ནི་ཅིག་གི་གོ་སྐབས་ཅིག་ཞུ་ཡི་ཟེར་ཞུ་ནི་ལགས། སློབ་དཔོན་རིན་པོ་ཆེ་ལུ་སྐར་མ་གཅིག་ཕུལ། ང་བཅས་ར་གནམ་མེད་ས་མེད་ད་སེམས་ཀྱི་དང་བ་དང་སྤྲོ་བ་བསྐྱེད་དེ་ད་མར་གྱི་དགེ་ལེགས་ཕུག་གི་ལས་འགུལ་འདི་གྲུབ་ནི་གི་དོན་ལུ་ང་བཅས་ཆ་ཁྱབ་ཀྱིས་རྒྱུ་ཡོད་རུང་འབུངས་ཡོད་རུང་ཏེ་ག་གནས་སྐབས་ཡོད་རུང་ག་དེམ་ཅིག་བཏོན་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུངམ་ད་ལུ་ང་བཅས་ར་ཆ་ཁྱབ་ངལ་མ་འཚོ་བར་ཕྱག་ཞུ་གེ་ཟེར་ཏེ་གསུངས་གནང་སྟེ་ཏེ་ང་བཅས་ར་ཨ་ནི་སྦེ་ཕྱག་ཞུ་དགོཔ་འདུག་ཟེར། ཏེ་ང་གི་ལས་འགུལ་འདི་ང་བཅས་ར་ཏེ་ཕྱི་རྒྱལ་ཁབ་དང་འདྲཝ་འབད་ཞིན་ན་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་སྦེ་བཟོ་ནི་ཨིན། དེ་འབད་ས་ཅིག་རུང་ང་བཅས་ར་འབྲུག་པའི་གི་ཁྱད་ཆོས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་སྦེ་ཏེ་འབྲུག་གི་ཁྱད་ཆོས་བཟངམ་དང་ལམ་ལུགས་སྲོལ་འདི་ཚུ་རྒྱ་ཆེ་ཆེ་སྦེ་ཏེ་རོགས་ག་ར་གིས་མཐོངམ་ད་ཏེ་ཁྲོམ་ཚོགས་དེ་ཁ་ལས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཀྱི་ལྟ་བ་འདི་ཚུ་གཞན་ལུ་ཏེ་ངོ་སྤྲོད་འབད་ཚུགས། ལྷག་པར་དུ་ དྲན་ཤེས་ཟེར་ང་བཅས་ར་མའིནཌ་ཕུལ་ནེསི་གི་ཏེ་ཐོག་ལས་འབད་ཞིན་ན་འཛམ་གླིང་རྒྱལ་ཁབ་ནང་ལུ་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་ཕྱེད་ད་ཐུབ་ཅིག་སྦེ་འགྱོ་ནི་ཨིན་མས་པ། ཏེ་མར་ཁྲོམ་ཚོགས་དེ་ཁར་ལུ་ཨ་ནི་གི་གྲུབ་འབྲས་འདི་ཐོན་མི་སྒང་ལས་མར་དགེ་ལེགས་ཕུག་རྐྱངམ་གཅིག་གི་མི་ལུ་ཕན་ནི་མེན་མས་ལགས། ང་བཅས་རྫོང་ཁག་20་གི་མི་སེར་ག་ར་ལུ་ཕན་ཐོགས་འདི་ག་ར་ལུ་འབྱུང་ནི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ག་ར་གིས་ཏེ་མངའ་བདག་རིན་པོ་ཆེ་གིས་ད་རིས་ལགཔ་ཐལ་མོ་སྦྱར་ཏེ་སྦེ་ག་ར་གིས་སྨོན་ལམ་བཏབ་འོང་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ག་ར་ལགཔ་ཐལ་མོ་སྦྱར་ཏེ་སྦེ་མར་གྱི་ཏེ་དེ་ལས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་རང་སྐྱོང་གི་ལུང་ཕྱོགས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཅིག་སྦེ་གྲུབ་བཅུག། མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་བཅུག་ཟེར་ང་བཅས་ར་སྨོན་ལམ་དེ་སྦེ་བཏབ་ནི་དང་ལྷག་པར་དུ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་གི་ལུང་ཕྱོགས་ལྷ་ཡི་ཞིང་ཁམས་འདྲ་ཟེར་ལྷ་ཡི་ཞིང་ཁམས་འདྲ་བ་འདི་རྟེན་འབྲེལ་བཟང་པོ་འདུག་ཟེར་ཏེ་ལུང་བསྟན་གནང་ནི་བཟུམ་སྦེ་གནང་གནངམ། དེ་བཟུམ་སྦེ་དགེ་ལེགས་ཕུག་ལུ་ག་ཅི་ཡོད་ཟེར་ཏེ་གནམ་གྱི་ལྷ་ཡི་རྒྱལ་པོ་ཡོད། འཛམ་གླིང་རིག་པའི་བང་མཛོད་ཡོད། འཛམ་གླིང་རིག་པའི་བང་མཛོད་ལས་ལྷ་ཡི་རྒྱལ་པོའི་ཕྱག་ལས་ཞུ་ཟེར་གསུངས་གནང་དོ་ཡོད་དོ་བཟུམ་སྦེ་ང་བཅས་ལྷ་ཡི་རྒྱལ་པོ་མི་དབང་མངའ་བདག་རྒྱལ་པོའི་གི་ཕྱག་ལས་ཏེ་འཛམ་གླིང་རིག་པའི་བང་མཛོད་འདི་ཞུ་སྟེ་སྦེ་ཏེ་ང་བཅས་ག་ར་གིས་སྨོན་ལམ་བཏབ། གྲུབ་འབྲས་ལེགས་ཤོམ་སྦེ་ཐོན་བཅུག་ཟེར་སྨོན་ལམ་ཕུལ་གེ་ཟེར་ཞུ་ནི། བཀྲ་ཤིས་བདེ་ལེགས་ལགས། སློབ་དཔོན་རིན་པོ་ཆེ་དང་དེ་ལས་ང་བཅས་ར་དྲག་ཤོས་རྣམ་གཉིས་ནང་ལུ་བྱོན་ཏེ་སྦེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཆུ་དྭངས་པ་ཉ་གསལ་བོ་སྦེ་ང་བཅས་ར་འབྲུག་མི་ག་ར་གིས་ཏེ་གསན་ནི་གི་གོ་སྐབས་དང་གཟིགས་ནི་གི་གོ་སྐབས་མཇལ་ནི་གི་གོ་སྐབས་ཐོབ་ཅི། ཨིན་ཏེ་ར་འབད་ཞུ་རུང་ད་རེས་ཀྱི་ལས་རིམ་ནང་ལུ་ཨ་ཙི་རེ་ང་བཅས་ཀྱིས་བཅུད་བསྡུ་བསྡུ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་སངས་ས་གུ་ལུ་དོ་རུང་ཧིང་སངས་ས་ཅིག་ཏེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་གིས་ར་ཏེ་ད་ལེགས་ཤོམ་སྦེ་ར་གསན་ནི་གོ་སྐབས་ཅིག་ཕུལ་ཚུགས་པས་མནོ་ཞིནམ་ལས་ང་བཅས་ཀྱིས་གོ་སྐབས་འདི་ཞུ་སྟེ་སྦེ་འབད། ད་དེ་གི་གསུང་བཤད་ཀྱི་འགྲེལ་བཤད་ཟེར་འབདཝ་ད་ལུ་འགྲེལ་བཤད་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་གོ་བ་ཐོབ་མི་ཅིག་དང་ང་བཅས་ར་གི་ཏེ་གོ་བ་སིམ་མི་ཅིག་ནཱ་ལུ་ཚར་གཅིག་ཞུ་ནི་གོ་སྐབས་སྦེ་ཕུལ་ཕུལ། གསུང་བཤད་ཀྱི་འགྲེལ་བཤད་ནང་གསུང་བཤད་འགྲེལ་བཤད་རྐྱབ་སྟེ་སྦེ་ནཱ་ལུ་ཞུ་ནི་གི་འོས་འབབ་འདི་ང་བཅས་ག་ར་ལུ་མེད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་རེས་ཀྱི་ང་བཅས་ནཱ་ལུ་ཏེ་ལས་རིམ་ཕུལ་མི་དང་ཏེ་སྙན་གསན་མི་ག་ར་ལུ་ཏེ་ཅིག་ཧིང་སངས་ས་སྦེ་ཞུ་དགོ་པས། གསུང་བཤད་འདི་དོ་རུང་ལོག་སྟེ་ར་ང་བཅས་ཀྱི་ཏེ་རྒྱང་མཐོང་དང་རྒྱང་བསྒྲགས་ཀྱི་ནང་ལུ་ཏེ་ལོག་ཅི་ལོག་ཅི་ར་ཏེ་བསྐྱར་ཞུ་སྦེ་ཕུལ་འོང་། ཨ་ནི་ཁར་ལུ་ནཱ་བུ་གིས་ཧིང་སངས་ས་སྦེ་དོ་རུང་ཏེ་གསན་མ་ཚུགས་མི་ཚུ་གིས་གསན་ཚུགས་ནི་དང་གཟིགས་མ་ཚུགས་མི་ཚུ་གིས་གཟིགས་ཚུགས་པའི་གོ་སྐབས་ཅིག་ང་བཅས་ཀྱིས་ལོག་ཅི་ལོག་ཅི་ར་ཕུལ་གེ། དེ་ཚུ་གོ་སྐབས་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་ཡོད་པའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབས་ཤེས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་ཚངམ་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གིརིན་ཀི་ཅེན་གྱི་ཁ་ཐུག་ལས་ཡང་ཁྱོད་ཀྱི་ཐབ་ཚང་རྒྱ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གིརིན་ཀི་ཅེན་དང་ཁྲོམ་གྱི་སྦུག་ལུ་ཡོད་པའི་གིརིན་ཀི་ཅེན་ནང་མཇལ་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལས་བྱ་བ་ཧུམ་ལས་བྱ་བ་ཡང་ན་རྒན་རོགས་ལས་བྱ་བ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་དུས་ཆེན་ཐེངས་116པ་འདི་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ཡི། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོད། མི་དབང་མངའ་བདག་རིན་པོ་ཆེ་གིས་མི་ངོམ་13དང་འབྲུག་ཨོ་ལིམ་པིག་ཚོགས་པ་དེ་ལས་འབྲུག་མཉམ་རུབ་ཚོགས་པ་ལུ་འབྲུག་ཐུགས་སྲས་ཀྱི་རྟགས་མ་དང་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་ཚུ་གནང་ཡི། ད་གནས་ཚུལ་ཁ་གསལ། རྒྱལ་ཡོངས་དུས་ཆེན་ཐེངས་116པ་འདི་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་ཏེ་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་དེ་གིས་མ་ཚད་མི་སྟོང་ཕྲག་ལས་བཅད་མི་ཚུ་གིས་ཡང་བརྩི་སྲུང་གི་ལས་རིམ་ཚུ་དངོས་མཐོང་སྦེ་རྒྱང་མཐོང་དང་ཡོངས་འབྲེལ་ནང་ལས་སྦེ་མཇལ་ཁ་ཞུ་ཡོདཔ་ཨིན། ཏེ་མི་རྒན་གཞོན་མེད་པར་ས་ལངས་ཏེ་སྦེ་ལྕང་གླིང་མའི་ཐང་ནང་འཛུལ་ནི་གི་དོན་ལས་གདན་མལ་ཆ་ཚུ་འབག་སྟེ་སོང་ཡོདཔ་ད་མི་ཚུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་ནང་ལུ་ས་ལངས་པའི་ཤུགས་ཀྱིས་སྦེ་ཞག་ཡང་ལྕང་གླིང་མའི་ཐང་ནང་ཉལ་ནུག། ལྕང་གླིང་མའི་ཐང་ནང་མི་ལྟེམ་ལྟེ་སྦེ་འཛོམས་མི་དང་བསྟུན་མི་ཚུ་གིས་འབྲུག་གཞུང་འདི་ནང་དགའ་བ་ལུ་ཟེར་མི་ཞབས་བྲོ་ཚུ་འཐེན་ཏེ་རྒྱལ་ཡོངས་དུས་ཆེན་འདི་སྤྲོ་སྣང་ཅན་ཅིག་སྦེ་བརྩི་སྲུང་ཞུ་ཡོདཔ་ཨིན། དེ་བཟུམ་སྦེ་མི་ཚུ་གིས་ཞབས་ཁྲ་དང་གཅིག་ཁར་འབྲུག་གི་རྒྱལ་དར་ཚུ་གཡུག་སྟེ་ཡོདཔ་ལས་བརྩི་སྲུང་གི་ལས་རིམ་འདི་ཧེང་སྐལ་ར་ཟད་ཆ་དང་ལྡནམ་སྦེ་མཇུག་ཡོདཔ་ཨིན་མས། དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་རྣམ་གཉིས་དེ་བཟུམ་སྦེ་མི་དབང་སྐུ་འཁོར་ཚུ་ཡང་བྱོན་ཡོདཔ་ལས་བརྩི་སྲུང་གི་ལས་རིམ་ཚུ་བྱིན་ཅན་དང་རྩ་ཅན་ཅིག་ལུ་གྱུར་ཡོདཔ་ཨིན། ཏེ་དུས་ཆེན་བརྩི་སྲུང་འདི་ཡང་རང་ལུགས་ཆིབས་གྲལ་བརྩམས་ཏེ་རྒྱལ་དར་འཕྱར་བའི་ཤུལ་མ་དྲག་པོའི་དམག་སྡེ་ཚུ་གི་ཁ་ཐུག་ལས་རྒྱལ་པོའི་བརྟན་བཞུགས་ཀྱི་སྒྲ་གཞས་ཕུལ་ཏེ་འགོ་བཙུགས་ཡོདཔ་ཨིན། དེ་བཟུམ་སྦེ་འཆམ་དང་ཞབས་བྲོ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་མི་དང་བསྟུན་དེ་ཁར་འཛོམས་མི་ཚུ་ཡང་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡོདཔ་ཨིན་མས། I feel very, very great. ནཱ་ལུ་འོང་སྟེ་དུས་སྟོན་བརྩི་སྲུང་ནང་གྲལ་ཁར་གཏོགས་མི་ཚུ་ལུ་གནམ་མེད་ས་མེད་སེམས་དགའ་ཡི། བཅའ་སྒྲིག་ཚུ་ཡང་མ་བཏུབ་བཏུབ་སྦེ་ར་འབད་ནུག། This is my first time, but I really enjoy. ནཱ་ལུ་འོང་སྟེ་དུས་ཆེན་བརྩི་སྲུང་ཞུ་ནི་འདི་ད་རིས་འགོ་དང་པ་ཨིན། མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་དང་གསུང་བཤད་བཟང་པོ་ཚུ་གནང་ཡོདཔ་ལས་སེམས་དགའ་ཡི། At the same time, it's really great. ཏེ་དྲོ་པ་ལས་གནམ་མེད་ས་མེད་རྩ་ལངས་ཏེ་ཏེ་དྲོ་པ་ཧ་སག་ལས་ར་འོང་། དེ་ལས་ད་ནཱ་ལྷོད་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་དང་པ་ཅིག་ཟེརཝ་ད་ལུ་རྒྱལ་ཡོངས་འབངས་གསུམ་འདི་ཚུ་ག་ར་གཅིག་ཁར་འཛོམས། དེ་ལས་ས་གནས་ཐེམ་ཐེ་ཁ་ལས་མི་སེར་འདི་ཚུ་ག་ར་གཅིག་ཁར་འཛོམས་སྦེ་འབད་ཞིནམ་ལས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་ལས་ཏེ་རྒྱལ་པོའི་གསུང་མི་འདི་རང་རྐྱངམ་ཅིག་མེན་ཏེ་རྫོང་ཁག་ཁལ་གཅིག་མི་སེར་གྱིས་ཏེ་ཆ་མཉམ་གྱིས་ཏེ་དོན་ལས་སྐྱིད་སྡུག་འདི་ཏེ་ད་མ་གི་མི་དབང་སྤྲོ་སྐྱིད་འདི་སྦོམ་ཚུགསཔ་ད་ལུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་ནི་མས་ལགས། དེ་བཟུམ་སྦེ་ལྕང་གླིང་མའི་ཐང་ནང་འོང་མ་ཚུགས་མི་ཚུ་གིས་ཡང་རྒྱང་མཐོང་དང་ཡོངས་འབྲེལ་ནང་ལས་སྦེ་དུས་སྟོན་བརྩི་སྲུང་ནང་གྲལ་ཁར་གཏོགས་ཚུགས་ཏེ་འདུག། ཏེ་རྒྱལ་ཡོངས་དུས་ཆེན་བརྩི་སྲུང་འདི་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་དང་གཅིག་ཁར་བཀྲ་ཤིས་ལེགས་པའི་སྒོ་འདི་སྦེ་མཇུག་བསྡུ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་དང་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་མི་དང་བསྟུན་ཏེ་སྦེ་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ཏེ་རང་སྐྱོང་གི་ལུང་ཕྱོགས་འདི་ཡང་འབྲུག་པའི་དཔལ་འབྱོར་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་དུས་ཆེན་གྱི་སྐབས་ལུ་མི་སེར་ཚུ་གིས་དུས་ཨ་རྟག་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་ལུ་ས་ལངས་ཏེ་ར་སྡོད་དོ་ཡོདཔ་ཨིན། མི་དབང་མཆོག་གིས་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་དགོ་པའི་དམིགས་ཡུལ་གྱི་སྐོར་ལས་དང་དམིགས་ཡུལ་འདི་འགྲུབ་ནི་ནང་འབྲུག་མི་ག་ར་གིས་འགན་ཁུར་དང་འགན་འཁྲི་འབག་དགོ་པའི་སྐོར་ལས་གསུངས་གནང་ཡི། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡོད་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་བཟོ་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་སྐབས་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་འདི་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱི་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་པས་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་པས་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000ལྷགཔ་ཅིག་ཨིན། འབྲུག་གི་ས་ཆ་ཡུལ་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རེས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་ཐུག་ད་རེས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། ཏེ་ལྕང་གླིང་མའི་ཐང་ནང་འཛོམས་མི་ཚུ་གིས་རྒྱལ་ཡོངས་ཀྱི་ནོརབུ་ཚུ་ཉེན་སྲུང་དང་སྲུང་སྐྱོབ་འབད་ནི་ནང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་རྒྱབ་སྐྱོར་དང་ངོས་ལེན་ཚུ་ཕུལ་ཡོདཔ་ཨིན། ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་བཏུབ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་116པའི་གི་ནང་ལུ་གསར་སྤང་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་དཔལ་འབྱོར་ལྟེ་བ་གཞི་བཙུགས་གནང་ནི་སྦེ་གསུང་བཤད་གནང་མི་དང་བསྟུན་མི་སེར་ཚུ་ཡང་སེམས་དགའ་སྟེ་འདུག། ཏེ་མི་དབང་མཆོག་གི་གསུང་བཤད་དེ་གིས་དགེ་ལེགས་ཕུག་གིས་མ་དོ་བར་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་སེམས་ཁ་ལུ་དགའ་བ་དང་སྤྲོ་བ་བྱུང་སྟེ་སྦེ་ཡོདཔ་ཨིན་མས། རང་སྐྱོང་གི་ལུང་ཕྱོགས་འདི་ཡང་ས་ཆ་ཨེ་ཀར་250,000དེ་ཅིག་ནང་གཞི་བཙུགས་འབད་ནི་ཨིནམ་ལས་ལྟེ་བ་འདི་གིས་རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོ་དང་རྒྱལ་ཁབ་དང་མི་སེར་གྱི་མཐའ་དོན་ཁོ་ན་ལུ་གཟིགས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན་མས། མི་དབང་མངའ་བདག་རིན་པོ་ཆེ་ལས་ཏེ་རྒྱལ་པོ་འདི་གཞན་དང་མ་འདྲཝ་ཁྲོམ་ཅིག་ཆགས་ནི་ཨིན་ཟེར་ཏེ་གསུང་བཞིན་དུ་ཏེ་ང་བཅས་ནཱ་ལུ་གནམ་མེད་ས་མེད་མི་སེར་འདི་ཚུ་ཏེ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ལྷག་པར་དུ་ཏེ་འདི་ནང་ལས་མར་ཏེ་རེལ་གྱི་ལམ་ཏེ་ཨིན་ཊར་ནེ་ཤ་ནཱལ་ཨེར་པོརཊ་ཏེ་ང་བཅས་རྒྱལ་པོ་འདི་ཁྲོམ་འདི་འཛམ་གླིང་གི་དཔེ་ལྟ་ས་ཅིག་བཟོ་ནི་ཨིན་ཟེར་དེ་སྦེ་གསུང་བཤད་གནངམ་ད། ནཱ་དགེ་ལེགས་ཕུག་ལུ་ཁྲོམ་སྦོམ་ཤོས་ཅིག་ཆགས་ནི་ཨིན་མས། ང་བཅས་ར་ ལྷོ་ཕྱོགས་ཀྱི་ནཱ་ལུ་མར་རྒྱ་གར་ཕྱི་ཁར་འཐུས་ཅིག་འབད་བའི་གི་ལམ་དེ་ནང་ལས་གནམ་གྲུ་ཐང་འདི་ཚུ་ག་ར་ནཱ་ཆགས་ནི་ཨིན་ཟེར་ད་རིས་གསུང་བཤད་ནང་ལུ་མི་དབང་མངའ་བདག་གསུང་བཤད་ནང་ལུ་དེ་ལས་མར་བཀའ་དེ་སྦེ་གནང་ནི་འདི་གིས་ང་བཅས་མི་སེར་ཚུ་ག་ར་སེམས་དགའ་སྟེ་གིས་སྦེ་དགའ་ཡི་ཟེར་ཞུ་ནི་ལགས། མ་འོངས་པ་གི་འཆར་གཞི་འདི་ནང་ལུ་ཕན་སྦོམ་སྦེ་ཐོགས་ནི་མས། ནཱ་ལུ་ཨི་ཀོ་ནོ་མིག་སྦོམ་སྦེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ལུ་འབད་བ་ཅིན་མ་འོངས་པ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་རྫོང་ཁག་20ནང་ལུ་ནཱ་ལས་འཐུས་ཅིག་འབད་དེ་གིས་འདི་གི་གཞི་འགྱམ་ཅིག་ནང་ལས་འགོ་བཙུགས་ཏེ་གིས་སྦེ་མ་འོངས་པ་ལུ་འདི་གིས་ཕན་ཐབས་སྦོམ་སྦེ་འབྱུང་ནི་མས་ཟེར་ཞུ་ནི། ཨ་ནི་ཅོག་ར་རྐྱབ་ནི་མས། འབྲུག་རྒྱལ་ཁབ་གྲ་སྒྲིག་ཡོད་པ། དང་ནང་པའི་ཆོས་ལྡན་གྱི་རྒྱལ་ཁབ་ཟེར་དེ་གི་བྱིན་རླབས། མི་དབང་མཆོག་གིས་གནས་ཚུལ་དེ་སྦེ་ཕབ་གནང་མི་ལུ་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་དགའ་བ་བྱུང་སྟེ་འདུག། ང་བཅས་མགར་ས་རྫོང་ཁག་ནང་ལུ་བཟུམ་ཚར་ཅིག་འབད་བ་ཅིན་ལགས། ང་བཅས་ར་འཚོ་བ་སོ་ནམ་ལུ་བརྟེན་སྡོད་མི་ཅིག་ཨིན་པ་གིས་མ་ཚད་ལགས། ང་བཅས་རང་བྱུང་སོ་ནམ་ལུ་གཙོ་བོ་སྦོམ་ཅིག་བརྟེན་མི་ཅིག་འབདཝ་ལས་བརྟེན་ཏེ་ལགས། ང་བཅས་རང་བྱུང་སོ་ནམ་གྱི་ཐོན་སྐྱེད་འདི་ཚུ་ལགས། ད་ང་བཅས་རའི་གི་ད་དགེ་ལེགས་ཕུག་ལས་བརྒྱུད་དེ་སྦེ་ལགས། ད་ང་བཅས་རའི་གི་རྒྱལ་ཡོངས་ནང་འཛམ་གླིང་ནང་ལུ་ཚོང་འབྲེལ་སྦོམ་ཅིག་འཐབ་ཚུགས་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་ཏེ་ཨ་ནི་གིས་ཏེ་གནམ་མེད་ས་མེད་ཏེ་རྩ་ལངས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དཔལ་འབྱོར་གྱི་གནས་སྟངས་ཚབས་ཆེན་ཡོད་པའི་གི་ལོ་རྒྱུས་ཀྱི་ཏེ་ད་ལན་བཟུམ་ཅིག་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གསུངམ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ན་གཞོན་ག་ར་ལུ་ཏེ་ཕན་ཐོགས་པའི་གི་ཏེ་འཆར་གཞི་དང་ལས་སྣ་གཙོ་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་ར་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་འཛམ་བུ་གླིང་རྒྱལ་ཁབ་གཞན་དང་ཕྱེད་ཀ་ལུ་ཏེ་ཡར་རྒྱས་ཀྱི་གོང་འཕེལ་གོམ་པ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་མ་རྩ་གཞི་བཙུགས་ཀྱི་ཐོག་ལས་ལས་འགུལ་སྦོམ་ཚུ་བཙུགས་དགོཔ་གནམ་མེད་ས་མེད་ཁག་ཆེ། ཏེ་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་རའི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གོ་སྐབས་བཟང་པོ་ཅིག་ཨིན་མས། གཡུས་ཁ་ལུ་སྡོད་མི་ཞི་གཡོགཔ་ན་གཞོན་ཚུ་ད་ཕྱི་རྒྱལ་ཁབ་ལུ་འགྱོ་མ་དགོ་པའི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་གི་མི་སེར་འདི་ཚུ་ད་ང་བཅས་རའི་གི་ནཱ་ལས་ཕར་མ་འོངས་པ་ནང་ལུ་རྒྱལ་ཁབ་ནང་ལུ་ཏེ་འགྱུར་བ་སྦོམ་ཅིག་འབག་འོང་ནི་ཨིན་པས་ཟེར་གྱི་ཏེ་ད་སེམས་ལུ་གནམ་མེད་ས་མེད་དགའ་བ་དང་སྤྲོ་བ་འདི་ཚུ་ཨ་ནེ་སྦེ་ར་བྱུང་ནུག། ཏེ་དེ་ལས་ནཱ་མི་སེར་རྒན་ཤོས་ཚུ་གི་ཁ་ཐུག་ལས་ད་རིས་མངའ་བདག་རིན་པོ་ཆེ་གི་གསུང་བཤད་འདི་གནངམ་ད་ལུ་ཏེ་ག་ར་གིས་ལགཔ་ཐལ་མོ་སྦྱར་ཏེ་གིས་སྦེ་ད་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད་མི་གི་གསུང་བཤད་འདི་ལྟར་དུ་སྦེ་ར་ཏེ་ནཱ་ལས་ཕར་གོང་ལས་གོང་འཕེལ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་ཏེ་ལས་འགུལ་འདི་འགྱོ་བཅུག་ཟེར་གྱི་ཏེ་སྨོན་ལམ་བཏབ་ས་ལུ་ཏེ་མཇལ་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་ཁྲོམ་སྦོམ་ཆགས་ནི་གི་གསུང་བཤད་གནང་ཡི། དེ་གི་སྐོར་ལས་ང་བཅས་ར་མི་སེར་ག་ར་ལུ་མ་ཚད་པར་ཏེ་ང་བཅས་ར་གཞན་ད་མ་འོངས་པའི་ཨ་ལོ་འདི་ཚུ་ཆུང་འདི་ཚུ་ག་ར་གཡོག་གི་གོ་སྐབས་ཐོབ་ནི་ལུ་ཏེ་མི་དབང་མངའ་བདག་ཆེན་པོ་ལུ་ང་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་ལྟོ་གི་ན་གཞོན་འདི་ཚུ་མིག་ཏོ་ག་ཅི་ལུ་བལྟ་སྟེ་སེམས་ག་ཅི་ལུ་ཤོར་ཏེ་སྡོད་ནུག་ཟེརཝ་ད་ལུ་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་མི་གི་རྒྱལ་ཁབ་འདི་ཚུ་སེམས་ཤོར་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ལས་བརྟེན་ཏེ་གི་སྦེ་ད་ལྟོ་ཕྱི་རྒྱལ་ཁབ་ལུ་ཡོད་མི་གི་ན་གཞོན་འདི་ཚུ་གི་རྒྱུད་ལུ་ཡོད་པའི་གི་རིག་རྩལ་ཕྱི་རྒྱལ་ཁབ་ལུ་ཡར་རྒྱས་འགྱོ་ཚར་མི་གི་ཏེ་རྒྱལ་ཁབ་ནང་ལུ་ཡོད་པའི་གི་རིག་རྩལ་གོ་སྐབས་ལེན་ཞིན་ན་ང་བཅས་རའི་གི་རྒྱལ་ཁབ་ནང་ལུ་འབག་འོང་། ང་བཅས་རའི་གི་རྒྱལ་ཁབ་ནང་ལུ་དེ་བཟུམ་མའི་གི་ཏེ་ད་རིག་རྩལ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་འབད་བ་ཅིན་རྒྱལ་ཁབ་ནང་ལུ་དཔལ་འབྱོར་གྱི་མདུན་ལམ་འདི་ཕྱི་རྒྱལ་ཁབ་ལུ་ཡོད་པའི་གི་ཏེ་ད་ཕྱི་པའི་གི་མི་འདི་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་རྩ་སུ་མ་སུ་སྦེ་འོང་སྟེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་སྔར་བ་ལྷག་པའི་གི་ཏེ་ད་ལེགས་བཅོས་འགྱོ་སྟེ་གི་སྦེ་རྒྱལ་ཁབ་འདི་ཏེ་ད་དགའ་སྐྱིད་ཀྱི་ངང་ལུ་གནས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་མི་ཅིག་ཚོར་བ་བྱུང་ཡི་ཟེར་ཞུ་ནི་ཨིན་ལགས། Today we have come together to honor the rich history. ཏེ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ས་ལང་རྟེན་འབྲེལ་འདི་མགྱོགས་པ་ར་བརྩི་ནི་ཨིན་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་དང་ལུང་ཕྱོགས་ཁག་ལས་གནས་ཚུལ་བསྡུ་ལེན་པ་ཚུ་གིས་བསྡུ་སྒྲིག་འབད་ཡོད་མི་གནས་ཚུལ་འདི་ཤེས་རབ་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་ནང་ལུ་མི་ངོམ་བཞི་དང་འབྲུག་ཨོ་ལིམ་པིག་ཚོགས་པ་དེ་ལས་འབྲུག་མཉམ་རུབ་ཚོགས་པ་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡི། ཇོ་ན་ཐན་རོས་འདི་ལོན་ཌོན་ལུ་ཡོད་པའི་པྲ་ཡོར་པཱཊ་ནར་ཟེར་བའི་སྒེར་གྱི་ལས་སྡེ་གི་འཆར་གཞི་ཨམ་གྱི་ལས་ཁུངས་ཀྱི་མདོ་ཆེན་ཅིག་ཨིན་པས། ཇོ་ན་ཐན་རོས་འདི་ འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་ཚུ་གི་གྲས་ལས་གཅིག་ཡུ་ཀེ་ལས་ཨིན་མི་ཇོ་ན་ཐན་རོས་ཨིན་མས། ཏེ་ཁོ་ལུ་རྟགས་མ་འདི་ཡང་རྒྱལ་ཁབ་ནང་ཁྲོམ་ཚོགས་གོང་འཕེལ་དང་སྔོ་ལྗང་དང་ལྡན་པའི་གཞི་རྟེན་མཐུན་རྐྱེན་བཙུགས་ནི་ནང་དམིགས་བསལ་གྱི་ཞབས་ཏོག་ཞུ་གནང་མི་ལུ་དགའ་ཚོར་དང་འདྲཝ་སྦེ་རྟགས་མ་འདི་གནང་ཡི། Well, I'm feeling a profound honor. མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་དེ་བཟུམ་མའི་གི་རྟགས་མ་གནང་མི་འདི་ཧ་ལས་སི་སི་ཅིག་དང་ནམ་ཡང་སེམས་ཁ་ལས་བརྗེད་མ་ཚུགས་པའི་དུས་ཚོད་ཅིག་ཨིན་མས། ང་བཅས་ཀྱིས་ནཱ་འབྲུག་ལུ་ལཱ་འབད་ནི་འགོ་བཙུགས་ཏེ་ལོ་དག་པ་ཅིག་ལས་བརྒལ་མ་ལང་། ཨིན་རུང་ད་ལས་ཕར་ང་བཅས་ཀྱིས་ལོ་10ནང་ཐིམ་ཕུག་དང་སྤ་རོ་གི་ཁྲོམ་ཚོགས་གོང་འཕེལ་གྱི་འཆར་གཞི་དང་གོང་འཕེལ་བཏང་ནི་ནང་ཧེང་སྐལ་ར་སེམས་ཤུགས་བསྐྱེད་དེ་ལཱ་འབད་ནི་སྦེ་ཡོད། And the regeneration of Thimphu and Paro region. དེ་ལས་འབྲུག་ཐུགས་སྲས་ཀྱི་རྟགས་མ་ཞུ་མི་ཅིག་སྐྱེས་ལོ་71ལང་མི་ཇོ་ན་ཐན་ཨེཕ་པི་རོསི་ཨིནམ་ད་ཁོ་ཁྲོམ་སྡེ་བཟོ་བཀོདཔ་དང་ཀི་དེབ་འབྲི་མི་ཅིག་ཨིན་མས། ཇོ་ན་ཐན་ཨེཕ་པི་རོསི་གིས་སྤ་རོ་དང་ཐིམ་ཕུག་ཁྲོམ་ཚོགས་གོང་འཕེལ་གྱི་འཆར་གཞི་ནང་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནངམ་ཨིན་མས། It is an enormous joy. རྟགས་མ་འདི་ཐོབ་སྟེ་སྦེ་གནམ་མེད་ས་མེད་སེམས་དགའ་སྟེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ར་འབད་རུང་ད་ལས་ཕར་ལཱ་ཚུ་ཕན་ཐོགས་སྦེ་ར་འབད་ནི་ནང་བརྩོན་ཤུགས་བསྐྱེད་ནི་ཨིན། In the city. དེ་བཟུམ་སྦེ་ཧེ་མའི་དམངས་སྡེ་བཅུ་གློག་མེ་དབང་འཛིན་གྱི་འཛིན་སྐྱོང་མདོ་ཆེན་ཨར་ཝིནྡ་ཀུ་མར་མི་ཤྲ་གིས་ཡང་མི་དབང་མཆོག་གི་ཕྱག་ལས་འབྲུག་ཐུགས་སྲས་ཀྱི་རྟགས་མ་འདི་ཞུ་ཡོདཔ་ད་སྐྱེས་ལོ་68ལང་མི་ཨེ་ཀེ་མི་ཤྲ་གིས་ལོ་12ལྷགཔ་ཅིག་གི་རིང་འབྲུག་ལུ་ཕྱག་ཞུ་ཡོདཔ་ཨིན་མས། དེའི་སྒང་ཁོ་གིས་དམངས་སྡེ་བཅུ་གློག་མེ་ལས་འགུལ་གྱི་ལཱ་འདི་དུས་ཚོད་ཁར་ལུ་གྲུབ་འབྲས་བཏོན་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ནུག། I am feeling so satisfied because it is a professional recognition of the work which I have done. ང་གིས་དམངས་སྡེ་བཅུ་གློག་མེ་ལས་འགུལ་ནང་ལཱ་འབད་མི་འདི་ལུ་མི་དབང་མཆོག་ལས་དེ་བཟུམ་མའི་གི་རྟགས་མ་ཞུ་ནི་གི་གོ་སྐབས་ཐོབ་མི་འདི་ལུ་སེམས་དགའ་བ་གིས་མ་ཚད་སྐལ་བ་བཟང་ནུག་ཟེར་མནོཝ་མས། ང་གིས་དམངས་སྡེ་བཅུ་གློག་མེ་ལས་འགུལ་ནང་ལོ་12དང་ཟླཝ་བཞི་ལཱ་འབད་ཡོདཔ་ད་ང་གི་ལས་འགུལ་འདི་ལོ་བདུན་ནང་ལས་འགུལ་གྲུབ་ཚུགས་ཏེ་ཡོད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ལས་འགུལ་འདི་སྤྱི་ལོ་2019 སྤྱི་ཟླ་8པའི་ནང་རྒྱ་གར་གྱི་བློན་ཆེན་མོ་དི་དང་ཧེ་མའི་བློན་ཆེན་བློ་གྲོས་ཚེ་རིང་གིས་སྒོ་འབྱེད་མཛད་གནང་ཡི། ཏེ་ལས་འགུལ་འདི་གིས་སྦེ་ད་རེས་འབྲུག་ལུ་འོང་འབབ་ཡར་སེང་འབད་ཚུགས་ཏེ་ཡོདཔ་ལས་ང་ར་ཡང་བསམ་པ་རྫོགས་ཅི། Because it has brought a lot of revenue to the Bhutan, and the per capita income after addition of Mangdechhu has gone up. ཏེ་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་ཅིག་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་ཨིན། དེ་ཡང་ལས་ཚོགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ཕར་ནང་ཆོས་དར་ཁྱབ་བཏང་གནང་མི་ལུ་ངོས་འཛིན་གྱི་རྟགས་མ་འདི་ཐོབ་ཡོདཔ་ཨིན། རྒྱལ་ཡོངས་དུས་ཆེན་ཐེངས་116པ་ག་ནི་བ་ཁྱད་དུ་འཕགས་པའི་གི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་ཐུགས་སྲས་ཀྱི་རྟགས་མ་འདི་ཚུ་གནང་སྦེ་འབད་མི་འདི་ཏེ་ང་ར་གཅིག་ལུ་མེན་པར་ཞིན་ན་ང་བཅས་དཔལ་ལྡན་འབྲུག་པའི་གི་གྲྭ་ཚང་ཆོས་སྡེ་ཡོངས་ཀྱི་བླ་སློབ་འདི་ཚུ་གིས་ང་བཅས་ར་ནང་པའི་ཆོས་ཀྱི་ལྟ་བ་སྤེལ་ཏེ་སྦེ་རྒྱལ་ཁབ་ཞི་བདེ་ལུ་བཀོད་ནི་ལུ་ཏེ་ང་བཅས་ག་ར་གིས་རྩ་འགེངས་ཏེ་སྦེ་ཕྱག་ཞུ་ཡི་གི་ཏེ་ངོས་འཛིན་བཟུམ་ཅིག་སྦེ་ཏེ་ང་ར་དེ་སྦེ་རྩིས་ཏེ་སྦེ་ཡོད་ཟེར། ཏེ་ང་རའི་གི་ཁ་ཐུག་ལས་ཏེ་དེ་བཟུམ་མའི་གི་ང་བཅས་དཔལ་ལྡན་འབྲུག་པའི་གྲྭ་ཚང་ཆོས་སྡེ་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་གནང་མི་འདི་ལུ་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ཡང་རྒྱལ་ཁབ་ནང་རྩེད་རིགས་དར་ཁྱབ་བཏང་མི་དང་རྒྱལ་སྤྱི་ནང་ལས་རྟགས་མ་ལེ་ཤ་ཐོབ་ཡོད་པའི་ངོས་འཛིན་ལུ་འབྲུག་ཐུགས་སྲས་ཀྱི་རྟགས་མ་འདི་གནང་ཡི། དེ་ལས་འབྲུག་ཐུགས་སྲས་ཀྱི་རྟགས་མ་ཞུ་མི་ཅིག་འབྲུག་མཉམ་རུབ་ཚོགས་པ་ཨིནམ་ད་དེ་ཡང་སྲིད་དོན་ཚོགས་པ་དེ་གིས་ནད་ཡམས་ཀྱི་དུས་ཚོད་ཁར་རྒྱལ་ཁབ་ནང་ཆགས་མ་བཏུབ་བཏུབ་སྦེ་བཞུགས་གནང་ཡོདཔ་མ་ཚད་མ་འོངས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལེགས་བསྒྱུར་འབད་ནི་ནང་དོ་འབྲེལ་ཏེ་ཕྱག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ཡོདཔ་ཨིན། ད་མ་པ་རེ་བ་ཡང་མ་བསྐྱེད་གནམ་མེད་ས་མེད་སེམས་དགའ་ཡི་ཟེར་མི་འདི་ཏེ་ག་ར་གིས་དེ་སྦེ་ར་ཞུ་འོང་ཟེར་མནོཝ་མས་ལགས། ཏེ་ང་བཅས་ད་རིས་མ་པ་རྟགས་མ་འདི་ཏེ་ང་ལུ་མེན་མེན་འདི་འབད་རུང་ཏེ་འབྲུག་མཉམ་རུབ་ཚོགས་པ་གདོང་ཁར་ཐོན་ལཱ་འབད་མི་དང་རྒྱབ་ལས་རྒྱབ་སྐྱོར་འབད་མི་ག་ར་ལུ་ཨིན་ཟེར་ང་བཅས་ར་ག་ར་གིས་ཤེས་ལགས། དེ་ནང་ཚུ་ལས་ཏེ་གཞུང་གཡོགཔ་30000ལྷགཔ་ཅིག་ཡོད། ཨ་ནི་ཚུ་ག་ར་སྤྱི་གཡོགཔ་ག་ར་གིས་ད་གཅིག་ཁར་ལཱ་ལོ་ལྔ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ག་ར་གི་གྲུབ་འབྲས་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཞུ་ནི་སྦེ། ཏེ་རྒྱལ་ཁབ་ནང་རྒྱལ་ཡོངས་ཀྱི་གཟེངས་བསྟོད་དང་རྟགས་མ་གནང་ནི་གི་སྲོལ་འདི་སྤྱི་ལོ་1907ལུ་འབྲུག་རྒྱལ་དང་པ་འགོག་བཟའ་ཨོ་རྒྱན་དབང་ཕྱུག་མཆོག་གིས་གསེར་ཁྲི་མངའ་གསོལ་གྱི་རྟགས་མ་འདི་གནང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་མི་ངོམ་དྲུག་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་གནང་ཡི། ཏེ་གསེར་གྱི་རྟགས་མ་ཞུ་མི་ཚུ་གི་གྲས་ལས་གཉིས་རྩེད་རིགས་ཀྱི་ལུས་རྩལཔ་ཨིནམ་ད་ཁོང་ལུ་རྟགས་མ་འདི་ཡང་རྒྱལ་སྤྱི་ནང་ལས་ཕར་རྩེད་རིགས་ཀྱི་ཐོག་ལས་སྦེ་རྒྱལ་ཁབ་ཀྱི་མིང་གཏམ་བཏོན་ཡོད་པའི་ངོས་འཛིན་ལུ་གནང་ནུག། རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་ཞུ་མི་ཅིག་སྤ་རོ་ལམ་གོང་ལས་སྐྱེས་ལོ་47ལང་མི་ལུས་རྩལཔ་རྟ་མགྲིན་དབང་ཆེན་ཨིན་མས། ཁོ་གིས་སྤྱི་ལོ་2023ལུ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ཡོདཔ་མ་ཚད་རྒྱལ་ཁབ་ནང་རྩེད་རིགས་ནང་ལུ་རྒྱབ་སྐྱོར་དང་གྲུབ་འབྲས་སྦོམ་སྦེ་ར་བཏོན་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནང་ཡི། རྩེད་རིགས་རྣམ་ཐོག་མི་སྲིད་སྲིད་སྦེ་ད་རིས་ང་ར་ཨ་ནི་ནེ་ཤ་ནཱལ་ཨེ་ཝརཌ་གོལཌ་མེ་ཌལ་འདི་མངའ་བདག་རིན་པོ་ཆེ་གི་ཕྱག་ལས་ང་ལུ་ཐོབ་མི་འདི་ལུ་གནམ་མེད་ས་མེད་ངེའི་མི་ཚེ་གཅིག་ནང་བརྗེད་མ་ཐུབ་པའི་གི་ཉིནམ་ཅིག་ཨིན་ལགས། ཏེ་ད་ང་ར་བོ་ཌི་བིལ་ཌིང་ལུས་སྦྱོང་འབད་དེ་ལོ་20ལྷགཔ་ཅིག་ཡར་སོ་ཡི། ཏེ་ཨ་ནི་ལུ་ཨ་ནི་བཟུམ་མའི་གི་རྟགས་མ་ཏེ་ཕར་ལས་ཨིན་ཊར་ནེ་ཤ་ནཱལ་ལས་ང་གསེར་གྱི་རྟགས་མ་དངུལ་གྱི་རྟགས་མ་ལེ་ཤ་ཐོབ་ཅི་ལགས། ཏེ་ནཱ་ལས་ཧའི་ཨེསཊ་ཨེ་ཝརཌ་ ནེ་ཤ་ནཱལ་ཨེ་ཝརཌ་འདི་མངའ་བདག་རིན་པོ་ཆེ་གི་གོལཌ་མེ་ཌལ་འདི་གནམ་མེད་ས་མེད་ཐོབ་པས་གནམ་མེད་ས་མེད་སྐལ་བ་བཟང་ཡི་ལགས། དེ་བཟུམ་སྦེ་འབྲུག་པའི་རྒྱལ་ཡོངས་ཀྱི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཡང་རྩེད་རིགས་ནང་རྒྱབ་སྐྱོར་དང་གྲུབ་འབྲས་དེ་ལས་མིང་རྟགས་བཏོན་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་དེ་ཞུ་ཡོདཔ་ཨིན། སྐྱེས་ལོ་27ལང་མི་རྐང་རྩེདཔ་བཙན་སྐྱོགས་རྒྱལ་མཚན་འདི་སྤ་རོ་ཤར་པ་ལས་ཨིན་མས། ད་རེས་གོལཌ་མེ་ཌལ་གནང་མི་ནང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་ཅིག་སྐྱེ་ར་མ་སྐྱེ་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཐོབ་དགོ་མི་གཙོ་བོ་འདི་ར་ཅིག་ང་བཅས་ར་འབྲུག་མི་མི་སེར་ག་ར་གིས་རྒྱབ་སྐྱོར་གནང་མི་གི་བཀའ་དྲིན་ལས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་རེས་མེ་ཌལ་ཐོབ་མི་འདི་ང་ར་གི་དོན་ལས་གནམ་མེད་ས་མེད་མོ་ཊི་ཝེ་ཤཱན་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ནཱ་ལས་ཕར་འབད་རུང་ང་ར་གིས་གནམ་མེད་ས་མེད་ད་རུང་རྩ་འགེངས་སྦེ་འབད་ཚུགས་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་རྐྱངམ་ཅིག་གིས་མི་དོ་ཟེར་ཞུ་ནི་སྦེ་ཨིན་ལགས། ད་ནི་མེ་ཌལ་འདི་ང་བཅས་རའི་ན་གཞོན་ཡུཐ་འདི་ཚུ་གི་དོན་ལས་ཧོཔ་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ན་གཞོན་འདི་ཚུ་ལེ་ཤ་ར་ཡོད་ལགས། ཨ་ནི་བཟུམ་ལྕོགས་གྲུབ་ལེ་ཤ་ཡོད་མི་ལགས། ད་ཨ་ནི་མེ་ཌལ་ད་རེས་ང་རྐྱངམ་ཅིག་མེན་པར་ལགས། ད་རེས་སོ་སོ་ཅིག་ཐོབ་སྟེ་འབད་རུང་གནམ་མེད་ས་མེད་མོ་ཊི་ཝེ་ཤཱན་མོ་ཊི་ཝེཊ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་ར་འབད་རུང་གནམ་མེད་ས་མེད་མོ་ཊི་ཝེཊ་ཡར་སོ་ཡི་ཟེར་ཞུ་ནི་སྦེ་ཨིན། དེ་ལས་དབང་འདུས་ཕོ་བྲང་ལས་སྐྱེས་ལོ་82ལང་མི་ཀརྨ་དང་མོང་སྒར་ལས་སྐྱེས་ལོ་84ལང་མི་རྡོ་ཕུ་ལུ་ཡང་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནང་ཡི། དེ་ཡང་ཁོང་གཉིས་ཀྱིས་མི་དབང་འབྲུག་རྒྱལ་བཞི་པའི་ཞབས་ས་ལུ་དད་དམ་ལྷོད་མེད་ཀྱི་སྒོ་ལས་གསོལ་དཔོན་སྦེ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ཡོདཔ་ཨིན། དེ་དང་གཅིག་ཁར་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་ཞུ་མི་ཅིག་ཐའི་ལས་སྐྱེས་ལོ་46ལང་མི་གསོལ་དཔོན་པག་པུམ་ཇིད་པྲ་པའི་ཨིནམ་ད་ཁོ་གིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ལུ་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནི་ནང་ཕྱག་ཞུ་ཡོད་པའི་ངོས་འཛིན་ལུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་ཌོག་ཊར་པུ་ནམ་ཁེ་ཏྲ་པཱལ་སིང་གིས་ཡང་འབྲུག་གི་མི་མང་གསོ་བའི་ཞབས་ཏོག་དང་དེའི་ནང་དོན་ནི་ལས་ནད་ཡམས་ཀྱི་དུས་ཚོད་ཁར་ཁྱད་དུ་འཕགས་པའི་རྒྱབ་སྐྱོར་གནང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཡང་རྒྱལ་ཡོངས་དུས་ཆེན་དེ་དགའ་བ་དང་སྤྲོ་བའི་སྒོ་ལས་སྦེ་བརྩི་སྲུང་ཞུ་ཡོདཔ་ཨིན། ཏེ་ང་བཅས་རྒྱང་བསྒྲགས་ཀྱིས་ས་གནས་ཁག་ཚུ་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་ལས་རིམ་ཚུ་བསྡུ་ལེན་འབད་དེ་ཡོད་མི་དེ་ནཱ་ལས་མར་ཕུལ་གེ་ཟེར་ཞུ་ནི། ལགས་སོ། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་དུས་ཆེན་ཐེངས་116པ་དེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་ཏེ་མི་སེར་སྟོང་ཕྲག་20ལྷགཔ་ཅིག་འཛོམས་འདུག། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་བའི་གི་སྐབས་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོད། མི་དབང་མངའ་བདག་རིན་པོ་ཆེ་གིས་མི་ངོམ་12དང་འབྲུག་ཨོ་ལིམ་པིག་ཚོགས་པ་དེ་ལས་འབྲུག་མཉམ་རུབ་ཚོགས་པ་ལུ་འབྲུག་ཐུགས་སྲས་ཀྱི་རྟགས་མ་དང་རྒྱལ་ཡོངས་གཟེངས་ཐོན་སྲོལ་གྱི་རྟགས་མ་ཚུ་གནང་ཡོད། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་ཚོགས་དང་འཛིན་སྐྱོང་ལྷག་པར་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་མེདཔ་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་འབད་རུང་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་དཔལ་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་བྷུ་ཊཱན་རྟེན་འབྲེལ་ཚོགས་པའི་སྲིད་འཛིན་དང་འཐུས་མི་རྫོང་ཁག་དང་རྒེད་འོག་ཁག་གི་འགོ་འདྲེན་པ་དེ་ལས་སྤྱི་འོག་ཁག་གི་རྒྱབ་སྐྱོར་པ་ཡོངས་ཀྱི་ཁ་ཐུག་ལས་ང་བཅས་རའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་ག་ནི་ཡང་མེདཔ་བཟོ་གནང་མི་ལུ་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཉིནམ་ཁྱད་པར་ཅན་འདི་ཁར་ལུ་ཚོགས་པའི་ཧོངས་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནིའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་གི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་མཛད་བྱ་བཟང་པོ་ཚུ་ལུ་བརྟེན་ང་བཅས་རའི་རྒྱལ་ཁབ་ཀྱི་མི་སེར་ཚུ་དགའ་སྐྱིད་ཚད་མེད་ཀྱི་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་ལུ་བཙུགས་ཏེ་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་རྗེ་བཙུན་གྱིས་རྒྱལ་པོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་འདེབས་ཚུ་ཞུ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་གི་རབ་སྡེ་དང་ཞི་གཡོགཔ་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ང་བཅས་རའི་རྒྱལ་ཁབ་འདི་དུས་ཀྱི་འཕོ་འགྱུར་དང་བསྟུན་ཏེ་གོང་འཕེལ་མཛད་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུཝ་ཨིན་མས། སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་17ལུ་ རྒྱལ་ཡོངས་དུས་ཆེན་ཐེངས་116་པ་རྗེས་དྲན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་སོ་ནམ་དང་སྒོ་ནོར་ལྷན་ཁག་གིས་བཀྲ་ཤིས་བདེ་ལེགས་ཞུ་ནི་དང་དཔལ་ལྡན་འབྲུག་པའི་རྒྱལ་ཁབ་འདི་དཔལ་མི་དབང་མངའ་བདག་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མངའ་འོག་ལུ་སྔར་བ་ལྷག་པའི་རྩ་བརྟན་དང་གོང་འཕེལ་འབྱུང་བཅུག་ཟེར་བའི་བཀྲ་ཤིས་སྨོན་འདེབས་ཕུལཝ་ཨིན་མས། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་ལྷན་ཁག་གིས་རྒྱལ་ཁབ་ཀྱི་སོ་ནམ་ཞིང་ལས་ཐོན་འབྲས་འདི་དུས་རྒྱུན་དུ་ཡར་དྲག་བཏང་སྟེ་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྒྱུད་འཕྲིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་རྒྱལ་ཁབ་ནང་གི་མི་སེར་ག་ར་དགའ་སྐྱིད་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། གཞན་ཡང་མ་འོངས་ནམ་ར་འབད་རུང་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་ར་སྡོད་བཅུག་ཟེར་བའི་སྨོན་འདེབས་ཕུལ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱིད་ག་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། ཨ་ཅོ། ཁྱོད་ནཱ་ལུ་ག་ཅི་འབདཝ་སྨོ། ཤིས། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཆམ་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོང་། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོང་། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་སྟེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་སྟོབས་སྦེ་ལེན་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའེ། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའེ། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨིན་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོའི་གུ་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཞིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས། མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སོ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ་ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་སྟེ་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨའི། ཤེ། ད་རུང་ཨ་ནི་བྱ་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་བྱམས་བརྩེ་ཚུ་ལས་རིག་ཁྱིམ་འདི་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གྱད་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་སྦལ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་ཁྱེད་ཚུ་གིས་ང་བཅས་གཉིས་ཀྱི་གོང་དུ་ཨརཝ་བརྐུ་མི་འདི་ཅེ་རི་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅ་ཅ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ནཱ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ། ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས། ནོ་ནོ། རྩ་འགེངས་ཏེ་ར་འཕུར། ཨ་པ། ཨ་པ། ནོ་ནོ་ཕར་རྒྱབ་ཁ་ལས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་ནི་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོག་ཡར་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཅེ་རེ་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱི་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལས་སྦྱོར་བ་ཧུམ་ལས་སྦྱོར་བ་ཡང་ན་རྒན་རོགས་ལས་སྦྱོར་བ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་25ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17303697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་རྩིས་ལོ་2023གྱི་དངུལ་འབྲེལ་མཇུག་བསྡོམས་ཀྱི་དོན་ལུ་ལས་འཛིན་དང་གཅིག་ཁར་རང་སོའི་རྩིས་ཆད་རེ་ཡོད་པ་ཅིན་དུས་མཐུན་བཟོ་གནང་ཟེར་ཞུ་བ་ཕུལཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་7ཚུན་ཀི་ཨེཐ་ཕི་ར་ཟི་དང་གཅིག་ཁར་རིགས་ཌའི་ལོག་འགོ་འདྲེན་འཐབ་འོང་ཟེར་ཨིན་མས། ཀི་ཨེཐ་ཕི་ར་ཟི་ཁོ་ར་ཚོང་མགྲོན་པ་ཅིག་ཨིནམ་ད་ནིའུ་ཡོག་ཊའིམསི་ནང་ལུ་རྩོམ་སྒྲིག་པ་དྲག་ཤོས་ཅིག་ཡང་ཨིན་མས། འདི་ཚེ་བརྗོད་དོན་འདི་ཡང་From Never Eat Alone to Leading Without Authority: A Journey of Awakening Leadership ཟེར་མི་གི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིནམ་ད་From Never Eat Alone to Leading Without Authority ཟེར་མི་འདི་ཀི་ཨེཐ་ཁོ་ར་གི་རྩོམ་སྒྲིག་དྲག་ཤོས་ཅིག་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་www.riks.bt གི་ཐོག་ལས་ཐོ་བཀོད་འབད་ནི་དང་ཡང་ན་སྤེལ་ཁང་གི་ཕེསི་བུཀ་པེཇ་གི་ཐོག་ལས་ཡང་འབད་བཏུབ་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་སྦེ་འགྲོ་འགྲུལ་འབད་བ་ཅིན་25%དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་35%། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་50%མར་ཕབ་འབད་དེ་སྤྱི་ཟླ་2པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་གྱི་གནས་ཚུལ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་130000དང་ཝཊསི་ཨེཔ་1713130000གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ངེའི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ། Cartridges and Toner, Tyres and Tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ཡང་ན་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཅིག་ངེ་གི། ད་འབདན་གཅིག་གཅིག་ངེ་རིན་ཆེན་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ང་གཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་ འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིང་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. Kuzuzangpo, you're watching the English news of the BBS with me, Pupkem. In the headlines. Changlimithang grips the nation as over 20,000 flock the stadium to witness the 116th National Day celebrations. His Majesty the King announces upcoming Gelephu City as a special administrative region. And 12 individuals and organizations receive Druk Thuksey and National Order of Merit Gold Awards. The 116th National Day celebrations at the Changlimithang Stadium were a spectacular affair, attracting over 20,000 attendees and garnering a viewership of hundreds of thousands via live broadcast. Individuals of all ages carrying blankets formed a lively queue outside the stadium, eagerly awaiting the opening of its doors. The profound anticipation and excitement for the National Day encouraged people to spend the entire night in celebration within the stadium, creating cherished memories of unity and patriotism. Changlimithang Stadium buzzed with a full house, every seat occupied as the soul-stirring song Druk Zhung Di Nang Gawa Lu echoed through the cold Thimphu air. The rhythmic march synchronized with the sea of many flags waving in unison, creating a visual symphony across the stadium. Adding to the grandeur, the presence of His Majesty the King, the Fourth Druk Gyalpo, Her Majesty the Gyaltsuen, His Royal Highness the Gyalsey, and members of the royal family elevated the celebration to an unparalleled honor. The celebration kicked off with the grand Chibdril procession and the uplifting moment of hoisting the national flag, accompanied by the stirring notes of the national anthem. Furthermore, a myriad of cultural programs captivated the audience, providing vibrant entertainment for the public. The day left an indelible impression on the audience, fostering a sense of wonder and joy that lingered in their memories. I feel very, very grateful to be here since everything is so well prepared and all the performances are so exclusive and, like, very interesting. This is my first time, but I really enjoy it. Everybody is so excited, and the king gave such an inspirational speech about the future, and then to see all these young people dance and clap all at the same time, it's really great. ཏེ་སྤྲོ་བ་ལས་གནམ་མེད་ས་མེད་རྩ་ལངས་ཏེ་ཏེ་སྤྲོ་བ། I was incredibly excited and arrived here as early as possible. Firstly, I feel fortunate to have the opportunity to meet the royal family and connect with people gathering here from different districts. I am delighted to have listened to His Majesty the King's address. Furthermore, the new mega city, intended for people across the country, represents a fresh venture toward opportunities. I extend my gratitude to His Majesty for this initiative. གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་ནི་མས་ལགས། Similarly, viewers at home enjoyed captivating aerial views of the stadium. The synchronized march of the armed forces and the breathtaking visual spectacle of cultural performances. The celebration concluded with the joyful Tashi Lebe, a moment shared by His Majesty the Druk Gyalpo and the royal family, bringing a triumphant end to the festivities. With additional information from Sonam Yuden, Singye Dema, BBS News. His Majesty the King addressed the nation from the Changlimithang Stadium and shared the plans for the development of a city in Gelephu, which is to be an economic hub for Bhutan. His Majesty's address was, as always, the most anticipated part of the celebrations for the people. His Majesty shared the purpose of this important national endeavor and that it would take all our collective efforts to accomplish it. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིབ་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་བཟོ་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་འདི་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱིས་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་འབད་ཡི་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་འབད་ཡི་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000་ལྷགཔ་ཅིག་ཨིན། འབྲུག་གི་ས་ཆ་ཡུལ་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རེས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་འཐུ་ད་རེས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། People gathered at the stadium offered heartfelt support and solidarity for the vision of safeguarding our most precious national jewels, our land, spiritual heritage, and our future. ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། This is Sangay Chezom for BBS News. Following His Majesty the King's announcement of establishing a special administrative region and economic hub at Gelephu in Sarpang, people are delighted. The news has brought joy not just to the locals in Gelephu, but also to the people across the country. The special administrative region will be built on some 250,000 acres of land in Gelephu, and it is expected to boost economic growth in the country. Elated by the news, people in the district acknowledges His Majesty the King for his visionary leadership and commitment towards the well-being of people and the country. ཏེ་མྱོང་ང་དང་རིམ་བཞིན་ལས་ཏེ་དགེ་ལེགས་ཕུག་འདི་གཞན་དང་མ་འདྲཝ་ཁྲོམ་ཅིག་ཆགས་ནི། I heard people talking about a special project in Gelephu, but after His Majesty the King's announcement today at the 116th National Day celebration, confirming the establishment of an economic hub, we are happy. He also focused on constructing a railway and international airport here. འདི་འཛམ་གླིང་གི་དཔེ་ལྟ་ས་ཅིག་བཟོ་ནི་ཨིན་ཟེར་དེ་སྦེ་གསུང་བཤད་གནངམ་ད། ནཱ་དགེ་ལེགས་ཕུག་ལུ་ཁྲོམ་སྦོམ་ཤོས་ཅིག་ཆགས་ནི་ཨིན་མས། ང་བཅས་ར། His Majesty's speech on developing the Sarpang district into a special economic hub is a good news. I think it will bring economic development to the country. The construction of railway and international airport will benefit Bhutan now and in future. ག་ཨིན་ཟེར་ཞུ་ནི་ལགས། མ་འོངས་པ་གི་འཆར་གཞི་འདི་ནང་ལུ་ཕན་སྦོམ་སྦེ་ཐོགས་ནི་མས་ནཱ་ལུ། ཨ་ནི་ཅོག་ར་རྐྱབ་ནི་མས། འབྲུག་རྒྱལ་ཁབ་གྲ་སྒྲིག་ཡོད་ག། ད་ནང་པའི་ཆོས་ལྡན་གྱི་རྒྱལ་ཁབ་ཟེར་དེ་གི་བྱིན་རླབས། The announcement resonated with the same positive feeling among people across the country. ང་བཅས་མགར་ས་རྫོང་ཁག་ནང་ལུ་བཟུམ་ཚར་ཅིག་འབད་བ་ཅིན་ལགས། ང་བཅས་ར་འཚོ་བ་སོ་ནམ་ལུ། People in Gasa depend on agriculture for a living. With the establishment of the special administrative region in Gelephu, we can take our agricultural produce to international markets. We are looking forward to it. ང་བཅས་ར་གི་རྒྱལ་ཡོངས་ནང་འཛམ་གླིང་ནང་ལུ་ཚོང་འབྲེལ་སྦོམ་ཅིག་འཐབ་ཚུགས་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ། མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་འདི་ཏེ་ལེགས་ཤོམ་སྦེ་ཉན་འབདཝ་ད་ལུ་བཅུད་དོན་ངོ་མ་ར། The establishment of an economic hub in Gelephu is a response to the dwindling economic situation of the country, and I think it will benefit us immensely. ང་བཅས་ར་མི་སེར་འདི་ཚུ་ཏེ་ག་ནི་བ་ཁག་ཆེ་དང་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ད་འཛམ་བུ་གླིང་རྒྱལ་ཁབ་གཞན་དང་གཅིག་ཁར་ལུ་ཏེ་ཡར་རྒྱས་ཀྱི་གོང་འཕེལ་གོམ་པ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན། If we have to progress like other countries, we have to invest in such big projects. We are thankful to His Majesty the King. It is an opportunity for Bhutanese to stay in the country and serve the country. ཞེ་ཡུལ་ན་གཞོན་ཚུ་ད་ཕྱི་རྒྱལ་ཁབ་ལུ་འགྱོ་མ་དགོ་པའི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་སེར་འདི་ཚུ་ད་ང་བཅས་ར་གི་ནཱ་ལས་ཕར་མ་ We know that the project will bring change to our country, and we are very happy about it. The elderly are praying the project to be successful and to go as per His Majesty's wishes. ཏེ་ད་མཇལ་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་ཁྲོམ་སྦོམ་ཆགས་ནི་གི་གསུང་བཤད་གནང་གནང་ཡི། The Gelephu Trom is going to create an employment opportunity for the youth, and for that I am grateful. གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་ལྟོ་གི་ན་གཞོན་འདི་ཚུ་མིག་ཏོ་ག་ཅི་ལུ་བལྟ་སྟེ་སེམས་ག་ཅི་ལུ་ཤོར་ཏེ་སྡོད་ནི་ཟེརཝ་ད་ལུ་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་མི་གི་རྒྱལ་ཁབ་འདི་ཚུ། Our youth look up to developed countries where there are opportunities. The project in Gelephu is going to help our country progress like other developed nations and inspire Bhutanese abroad to return with skills and knowledge. This is going to boost our country's economy. དགའ་སྐྱིད་ཀྱི་ངང་ལུ་གནས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་མི་ཅིག་ཚོར་བ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། Today we have come together to honor the rich history. The groundbreaking ceremony for the Gelephu International Airport will be held soon, and the construction is expected to be complete in 2 years. For Karma Wangdi and other bureau correspondents, this is Sherab Dorji, BBS News. Coinciding with the National Day celebrations, His Majesty the King awarded the Druk Thuksey to four individuals and two organizations in recognition of their services to the Tsawa Sum. ཇོ་ན་ཐན་རོསི་འདི་ལོན་ཌོན་ལུ་ཡོད་པའི་པྲ་ཡོར་པཱཊ་ནར་ཟེར་བའི་སྒེར་གྱི་ལས་སྡེ་གི་འཆར་གཞི་ཨམ་གྱི་ལས་ཁུངས་ཀྱི་མདོ་ཆེན་ཅིག་ཨིན་པས། ཇོ་ན་ཐན་རོསི་འདི་འཛམ་གླིང་ Jonathan Rose from the United Kingdom is one of the recipients of the Druk Thuksey. He was recognized for his role in urban development, especially his expertise in creating green spaces. Through his work, he has helped to shape the green urban landscapes in the country. Well, I'm feeling a profound honor, and it is just the most astonishing, inspiring gift from His Majesty and from all our friends in Bhutan at the very beginning of our work as well. So we've only been working here for a few years, but we're looking forward to really working together over the next 10 years to reveal the full potential of the structure plan and the regeneration of Thimphu and Paro region. 71-year-old Jonathan F.B. Rose was also awarded the Druk Thuksey Medal. He is a renowned urban planner and author. His key role in the Paro Thimphu Strategic Prospectus and Thimphu Structure Plan has won him the prestigious medal. It is an enormous joy to receive this honor, and it's an enormous joy for the work that we're doing to be able to actually take the wisdom of the Dharma and try and manifest it in the city. Similarly, 68-year-old Arvind Kumar Mishra, the former managing director of Mangdechhu Hydropower Project, received the Druk Thuksey Medal. He has worked in Bhutan for more than 12 years and demonstrated his commitment to the successful completion of the Mangdechhu project. I am feeling so satisfied because it is a professional recognition of the work which I have done for Mangdechhu project. My stay in Mangdechhu project was about 12 years, 4 months, and I did this project in 7 years. It's a record. No, the award date was 20th March 2012. We finished the work on 20th March 2019. And you know, the project was inaugurated by the Honorable Prime Minister Modi and the Honorable Prime Minister Dr. Lotay Tshering together on 17th August 2019. And this project was a success because it has brought a lot of revenue to the Bhutan, and the per capita income after addition of Mangdechhu has gone up. 56-year-old Letso Lebe of the Zhung Dratsa, Sangay Dorji, is one of the recipients of the Druk Thuksey Medal. He was awarded the medal for his exceptional services to the country through his contribution in the development and promotion of spiritual education within and outside the central monastic body. རྒྱལ་ཡོངས་དུས་ཆེན་ཐེངས་116་པ་ག་ནི་བ་ཁྱད་དུ་འཕགས་པའི་གི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་ཐུགས་སྲས་ཀྱི་རྟགས་མ་འདི་ཚུ་གནང་སྦེ་འབད་མི་འདི་ཏེ་ང་ར་གཅིག་ལུ་མེན་པར་ཞིན་ན་ང་བཅས་དཔལ་ལྡན་འབྲུག་པའི་གི་གྲྭ་ཚང་ཆོས་སྡེ་ཡོངས་ཀྱི་བླ་སློབ་འདི་ཚུ་གིས་ང་བཅས་ར་ནང་པའི་ཆོས་ཀྱི་ལྟ་བ་སྤེལ་ཏེ་སྦེ་རྒྱལ་ཁབ་ཞི་བདེ་ལུ་བཀོད་ནི་ལུ་ཏེ་ང་བཅས་ག་ར་གིས་རྩ་འགེངས་ཏེ་སྦེ་ཕྱག་ཞུ་ཡི་གི་ཏེ་ངོས་འཛིན་བཟུམ་ཅིག་སྦེ་ཏེ་ང་ར་དེ་སྦེ་རྩིས་ཏེ་སྦེ་ཡོད་ཟེར། ཏེ་ང་རའི་གི་ཁ་ཐུག་ལས་ཏེ་དེ་བཟུམ་མའི་གི་ང་བཅས་དཔལ་ལྡན་འབྲུག་པའི་གྲྭ་ཚང་ཆོས་སྡེ་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་གནང་མི་འདི་ལུ་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The Bhutan Olympic Committee was awarded the Druk Thuksey in recognition of its exceptional services to the nation. The committee was awarded the medal for promoting sports in Bhutan and aiding numerous Bhutanese athletes to excel in sporting events abroad. Similarly, the Druk Nyamrup Tshogpa is another recipient of the Druk Thuksey Medal. The political party was awarded the medal for its exceptional service to the nation during the COVID-19 pandemic and the national transformation initiatives during the tenure as the government. ད་མ་པ་རེ་བ་ཡང་མ་བསྐྱེད་གནམ་མེད་ས་མེད་སེམས་དགའ་ཡི་ཟེར་མི་འདི་ཏེ་ག་ར་གིས་དེ་སྦེ་ར་ཞུ་འོང་ཟེར་མནོཝ་མས་ལགས། ཏེ་ང་བཅས་ད་རིས་མ་པ་རྟགས་མ་འདི་ཏེ་ང་ལུ་མེན་མེན་ཏེ་འབད་རུང་ཏེ་འབྲུག་མཉམ་རུབ་ཚོགས་པ་གདོང་ཁར་ཐོན་ལཱ་འབད་མི་དང་རྒྱབ་ལས་རྒྱབ་སྐྱོར་འབད་མི་ག་ར་ལུ་ཨིན་ཟེར་ང་བཅས་ར་ག་ར་གིས་ཤེས་ལགས། ཏེ་ནཱ་ཚེ་ཉིནམ་ལས་ཏེ་གཞུང་གཡོགཔ་30000་ཐམ་པ་ལྷགཔ་ཅིག་ཡོད། ཨ་ནི་ཚུ་ག་ར་སྤྱི་གཡོགཔ་ག་ར་གིས་ད་གཅིག་ཁར་ལཱ་ལོ་ལྔ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ག་ར་གི་གྲུབ་འབྲས་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཞུ་ནི་སྦེ། Bhutan's history of national awards and honor began in 1907 when the first king, Gongsa Ugyen Wangchuck, introduced the coronation medal. This is Tashi Dekar for BBS News. His Majesty the King also awarded the National Order of Merit Gold to six individuals. Of the six medal recipients, two are from the sporting fraternity. They are recognized for bringing global recognition to the country's name in sports. 47-year-old Tandin Wangchen from Paro is one of the recipients of the National Order of Merit Gold. He is an athlete and the 2023 World Bodybuilding and Physique Sports Championship gold medalist. ཅེ་རི་རྣམ་ཐོ་མི་སི་སི་སྦེ་ད་རིས་ང་ར་ཨ་ནི། It has been 20 years since I started my journey in bodybuilding, during which I have earned numerous medals both nationally and internationally. But out of all the awards I've received, the National Order of Merit Gold from His Majesty the King today is one I feel most blessed to have. གོལཌ་མེ་ཌལ་འདི་གནམ་མེད་ས་མེད་ཐོབ་པས་གནམ་མེད་ས་མེད་སྐལ་བ་བཟང་ཡི་ལགས། 27-year-old Senchu Gyaltshen from Paro is the other recipient of the award. He is a football player and the captain of the national team. ད་རིས་གོལཌ་མེ་ཌལ་གནང་མི་ནང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། The medal is a huge motivation for me, and I aspire to be much better hereafter. The medal represents hope for the youth. There are many young people with such abilities. Even if someone else had received the medal in my place today, it would have been a huge motivation for all of us. Similarly, I am very much motivated after receiving this award. མོ་ཊི་བེཊ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་ར་འབད་རུང་གནམ་མེད་ས་མེད་མོ་ཊི་བེཊ་ཡར་སོ་ཡི་ཟེར་ཞུ་ནི་སྦེ་ཨིན། Similarly, 82-year-old Karma from Wangdue Phodrang and 84-year-old Dofu from Mongar also received the National Order of Merit Gold. They serve as Selpen to His Majesty the Fourth Druk Gyalpo. The award was in recognition of their service to the nation through their loyalty and dedication in service of His Majesty. Likewise, Pakpum Jitprapai, a Thai national, is another recipient of the National Order of Merit Gold. The 46-year-old is an expert trainer for the Desuung Skilling Project. He has been awarded the medal in recognition of his services to Bhutan through his commitment to culinary education. And the Regional Director of World Health Organization, Dr. Poonam Khetrapal, was also awarded National Order of Merit Gold. She was awarded the merit in recognition of her services to Bhutan through her efforts to support Bhutan's public health services, especially during the COVID-19 pandemic. This is Deki Lhazom for BBS News. The jubilation of the 116th National Day swept like a majestic wave, embracing every corner of our cherished land. From the towering peaks of Gasa to the proud southern foothills of Samtse, the heartbeat of our nation echoed in unison. From the tranquil waters of Mangde Tsoje in Trongsa to the farthest horizons of Trashigang, a symphony of joy and pride resonated, forging a bond of unity, harmony, and unwavering patriotism in the heart of our beloved Drukyul. We proudly present a stirring compilation of the exuberant National Day celebrations that unfolded across our great nation. Brace yourself for a visual spectacle that captures the essence of our shared identity and the indomitable spirit that defines us as one united people. recap of the headlines. Changlimithang grips the nation as over 20,000 flock the stadium to witness the 116th National Day celebrations. His Majesty the King announces upcoming Gelephu City as a special administrative region. And 12 individuals and organizations receive Druk Thukse and National Order of Merit Gold Awards. In weather updates from the National Centre for Hydrology and Meteorology, the next three days will be sunny to partly cloudy across the country. As we wrap up this vibrant celebration of our 116th National Day, the Bhutan Broadcasting Service is thrilled and honored to have brought the live broadcast of these jubilant festivities to every home across our beloved nation. As we bid farewell to this momentous occasion, let the spirit of patriotism continue to thrive in our hearts. Thank you for sharing this special day with us, and here is to a future filled with boundless unity, prosperity and pride. Happy National Day, Bhutan. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tso Sum for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo, Jigme Khesar Namgyel Wangchuck. As we celebrate, the ministry renews its commitment to serving the Tsawa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarch for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the President candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsawa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, But be careful. Oh my God! The whole forest is on fire! I hope my husband and babies are safe. Cheche! No, no! You must fly right now! The fire will reach here any time! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The College of Science and Technology announces the vacancy for one assistant lecturer or associate lecturer or lecturer on contract for a period of 1 year, extendable depending upon performance and requirement. Interested applicants must have BE or BTech or PhD in mechanical engineering with specialization in robotic and automation, control engineering, mechatronics, material science, industrial engineering, and design. Therefore, interested candidates meeting the criteria may apply to the college within 25th of December 2023 before 5 PM. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 PM, and it will be opened on 16th of January 2024 at 2 PM. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Royal Institute of Governance and Strategic Studies announces that they will be organizing the RIGS Dialogue with Keith Ferrazzi, an entrepreneur and New York Times best-selling author, on 19th of December from 5:30 PM till 7 PM at the RUB Convention Hall in Thimphu. The dialogue will be on the theme From Never Eat Alone to Leading Without Authority, A Journey of Awakening Leadership. Never Eat Alone and Leading Without Authority are among the top-selling books Keith Ferrazzi has written. Therefore, interested individuals to attend the event are invited to register online at www.rigs.bt or through their Facebook page. The State Trading Corporation of Bhutan notifies and requests all its valued customers to kindly settle all your outstanding dues with the company before 25th of December 2023 for the financial closing. Your cooperation and kind support will be highly appreciated. The Druk Care announces that the selection interview for the post of Associate Catering Officer, Sales Associate and Stores Associate will be held on 21st of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukcare.com.bt for venue, time and other details. The Druk Air Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Kuzuzangpo, you're watching the English news of the BBS with me, Puken. In the headlines. Changlimithang grips the nation as over 20,000 flock the stadium to witness the 116th National Day celebrations. His Majesty the King announces upcoming Gelephu City as a special administrative region. And 12 individuals and organizations receive Druk Thukse and National Order of Merit Gold Awards. The 116th National Day celebrations at the Changlimithang Stadium were a spectacular affair, attracting over 20,000 attendees and garnering a viewership of hundreds of thousands via live broadcast. Individuals of all ages carrying blankets formed a lively queue outside the stadium, eagerly awaiting the opening of its doors. The profound anticipation and excitement for the National Day encouraged people to spend the entire night in celebration within the stadium, creating cherished memories of unity and patriotism. Changlimithang Stadium buzzed with a full house, every seat occupied as the soul-stirring song Druk Zhung Dii Na Gawa Lu echoed through the cold Thimphu air. The rhythmic march synchronized with the sea of many flags waving in unison, creating a visual symphony across the stadium. Adding to the grandeur, the presence of His Majesty the King, the Fourth Druk Gyalpo, Her Majesty the Gyaltsuen, His Royal Highness the Gyalsey, and members of the royal family elevated the celebration to an unparalleled honor. The celebration kicked off with the grand Chibdril procession and the uplifting moment of hoisting the national flag, accompanied by the stirring notes of the national anthem. Furthermore, a myriad of cultural programs captivated the audience, providing vibrant entertainment for the public. The day left an indelible impression on the audience, fostering a sense of wonder and joy that lingered in their memories. I feel very, very grateful to be here since everything is so well prepared and all the performances are so exclusive and, like, very interesting. This is my first time, but I really enjoy it. Everybody is so excited, and the king gave such an inspirational speech about the future, and then to see all these young people dance and clap all at the same time, it's really great. ཏེ་སྤྲོ་བ་ལས་གནམ་མེད་ས་མེད་རྩ་ལངས་ཏེ་ཏེ་སྤྲོ་བ། I was incredibly excited and arrived here as early as possible. Firstly, I feel fortunate to have the opportunity to meet the royal family and connect with people gathering here from different districts. I am delighted to have listened to His Majesty the King's address. Furthermore, the new mega city, intended for people across the country, represents a fresh venture toward opportunities. I extend my gratitude to His Majesty for this initiative. གོ་སྐབས་བཟང་པོ་ཅིག་ཐོབ་ནི་མས་ལགས། Similarly, viewers at home enjoyed captivating aerial views of the stadium. The synchronized march of the armed forces and the breathtaking visual spectacle of cultural performances. The celebration concluded with the joyful Tashi Lebe, a moment shared by His Majesty the Druk Gyalpo and the royal family, bringing a triumphant end to the festivities. With additional information from Som Yuden, Singye Dema, BBS News. His Majesty the King addressed the nation from the Changlimithang Stadium and shared the plans for the development of a city in Gelephu, which is to be an economic hub for Bhutan. His Majesty's address was, as always, the most anticipated part of the celebrations for the people. His Majesty shared the purpose of this important national endeavor and that it would take all our collective efforts to accomplish it. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་བཟོ་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་དེ་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱིས་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་སྦེ་ཨིན་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་པའི་ལགས། ཏེ་འཛིན་སྐྱོང་གི་ ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000 ལྷགཔ་ཅིག་ཨིན། འབྲུག་གི་ས་ཆ་ཡུལ་ཡུལ་སུ་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རིས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་ཐུག་ད་རིས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། People gathered at the stadium offered heartfelt support and solidarity for the vision of safeguarding our most precious national jewels, our land, spiritual heritage, and our future. ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། This is Sangay Chezom for BBS News. Following His Majesty the King's announcement of establishing a special administrative region and economic hub at Gelephu in Sarpang, people are delighted. The news has brought joy not just to the locals in Gelephu, but also to the people across the country. The special administrative region will be built on some 250,000 acres of land in Gelephu, and it is expected to boost economic growth in the country. Elated by the news, people in the district acknowledges His Majesty the King for his visionary leadership and commitment towards the well-being of people and the country. ཏེ་མངའ་བདག་རིན་པོ་ཆེ་ལས་ཏེ་དགལ་ཕུ་འདི་གཞན་དང་མ་འདྲཝ་ཁྲོམ་ཅིག་ཆགས། I heard people talking about a special project in Gelephu, but after His Majesty the King's announcement today at the 116th National Day celebration, confirming the establishment of an economic hub, we are happy. He also focused on constructing a railway and international airport here. འདི་འཛམ་གླིང་གི་དཔེ་ལྟ་ས་ཅིག་བཟོ་ནི་ཨིན་ཟེར་དེ་སྦེ་གསུང་བཤད་གནངམ་ད། ནཱ་དགལ་ཕུ་ལུ་ཁྲོམ་སྦོམ་ཤོས་ཅིག་ཆགས་ནི་ཨིན་མས། ང་བཅས་ར། His Majesty's speech on developing the Sarpang district into a special economic hub is a good news. I think it will bring economic development to the country. The construction of railway and international airport will benefit Bhutan now and in future. ག་ཡི་ཟེར་ཞུ་ནི་ལགས། མ་འོངས་པ་གི་འཆར་གཞི་འདི་ནང་ལུ་ཕན་སྦོམ་སྦེ་ཐོགས་ནི་མས་ནཱ་ལུ། ཨ་ནི་ཅོག་ར་རྐྱབ་ནི་མས། འབྲུག་རྒྱལ་ཁབ་གྲ་སྒྲིག་ཡོད་ག། དང་ནང་པའི་ཆོས་སྡེ་གི་རྒྱལ་ཁབ་ཟེར་དེ་གི་བྱིན་རླབས། The announcement resonated with the same positive feeling among people across the country. ང་བཅས་མགར་ས་རྫོང་ཁག་ནང་ལུ་བཟུམ་ཚར་ཅིག་འབད་བ་ཅིན་ལགས། ང་བཅས་ར་འཚོ་བ་སོ་ནམ་ལུ། People in Gasa depend on agriculture for a living. With the establishment of the special administrative region in Gelephu, we can take our agricultural produce to international markets. We are looking forward to it. ང་བཅས་ར་གི་རྒྱལ་ཡོངས་ནང་འཛམ་གླིང་ནང་ལུ་ཚོང་འབྲེལ་སྦོམ་ཅིག་འཐབ་ཚུགས་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ། མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་འདི་ཏེ་ལེགས་ཤོམ་སྦེ་ཉན་འབདཝ་ད་ལུ་བཅུད་དོན་ངོ་མ་ར། The establishment of an economic hub in Gelephu is a response to the dwindling economic situation of the country, and I think it will benefit us immensely. ང་བཅས་ར་མི་སེར་འདི་ཚུ་ཏེ་ག་ནི་བ་ཁག་ཆེ་དང་སྐལ་བ་བཟང་ནུག་ཟེར་ཞུ་ནི་ལགས། ད་འཛམ་བུ་གླིང་རྒྱལ་ཁབ་གཞན་དང་གཅིག་ཁར་ལུ་ཏེ་ཡར་རྒྱས་ཀྱི་གོང་འཕེལ་གོམ་པ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན། If we have to progress like other countries, we have to invest in such big projects. We are thankful to His Majesty the King. It is an opportunity for Bhutanese to stay in the country and serve the country. ཞེ་ཡུལ་ན་གཞོན་ཚུ་ད་ཕྱི་རྒྱལ་ཁབ་ལུ་འགྱོ་མ་དགོ་པའི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་སེར་འདི་ཚུ་ད་ང་བཅས་ར་གི་ནཱ་ལས་ཕར་མ་ We know that the project will bring change to our country, and we are very happy about it. The elderly are praying the project to be successful and to go as per His Majesty's wishes. ཏེ་ད་མཇལ་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་ཁྲོམ་སྦོམ་ཆགས་ནི་གི་གསུང་བཤད་གནང་ཡི། The Gelephu Trom is going to create an employment opportunity for the youth. And for that, I am grateful. གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་ལྟོ་གི་ན་གཞོན་འདི་ཚུ་མིག་ཏོ་ག་ཅི་ལུ་བལྟ་སྟེ་སེམས་ག་ཅི་ལུ་ཤོར་ཏེ་སྡོད་ནི་ཟེརཝ་ད་ལུ་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་མི་གི་རྒྱལ་ཁབ་འདི་ཚུ། Our youth look up to developed countries where there are opportunities. The project in Gelephu is going to help our country progress like other developed nations and inspire Bhutanese abroad to return with skills and knowledge. This is going to boost our country's economy. དགའ་སྐྱིད་ཀྱི་ངང་ལུ་གནས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་མི་ཅིག་ཚོར་བ་བྱུང་ཡི་ཟེར་ཞུ་ནི་ཨིན་ལགས། Today we have come together to honor the rich history. The groundbreaking ceremony for the Gelephu International Airport will be held soon, and the construction is expected to be complete in 2 years. For Karma Wangdi and other bureau correspondents, this is Sherab Dorji, BBS News. Coinciding with the National Day celebrations, His Majesty the King awarded the Druk Thuksey to four individuals and two organizations in recognition of their services to the Tsa Wa Sum. ཇོ་ན་ཐན་རོསི་འདི་ལོན་ཌོན་ལུ་ཡོད་པའི་པྲ་ཡོར་པཱཊ་ནར་ཟེར་བའི་སྒེར་གྱི་ལས་སྡེ་གི་འཆར་གཞི་ཨམ་གྱི་ལས་ཁུངས་ཀྱི་མདོ་ཆེན་ཅིག་ཨིན་པས། ཇོ་ན་ཐན་རོསི་འདི་འཛམ་གླིང་ནང་ Jonathan Rose from the United Kingdom is one of the recipients of the Druk Thuksey. He was recognized for his role in urban development, especially his expertise in creating green spaces. Through his work, he has helped to shape the green urban landscapes in the country. Well, I'm feeling a profound honor, and it is just the most astonishing, inspiring gift from His Majesty and from all our friends in Bhutan. At the very beginning of our work as well, so we've only been working here for a few years, but we're looking forward to really working together over the next 10 years to reveal the full potential of the structure plan and the regeneration of Thimphu and Paro region. 71-year-old Jonathan F.P. Rose was also awarded the Druk Thuksey Medal. He is a renowned urban planner and author. His key role in the Paro Thimphu Strategic Prospectus and Thimphu Structure Plan has won him the prestigious medal. It is an enormous joy to receive this honor, and it's an enormous joy for the work that we're doing to be able to actually take the wisdom of the Dharma and try and manifest it in the city. Similarly, 68-year-old Arvind Kumar Mishra, the former managing director of Mangdechhu Hydropower Project, received the Druk Thuksey Medal. He has worked in Bhutan for more than 12 years and demonstrated his commitment to the successful completion of the Mangdechhu project. I am feeling so satisfied because it is a professional recognition of the work which I have done for Mangdechhu project. My stay in Mangdechhu project was about 12 years, 4 months, and I did this project in 7 years. It's a record. No, the award date was 20th March 2012. We finished the work on 20th March 2019. And you know, the project was inaugurated by the Honorable Prime Minister Modi and the Honorable Prime Minister Dr. Lotay Tshering together on 17th August 2019. And this project was a success because it has brought a lot of revenue to the Bhutan, and the per capita income after addition of Mangdechhu has gone up. 56-year-old Letso Lebe of the Zhung Dratsa, Sangay Dorji, is one of the recipients of the Druk Thuksey Medal. He was awarded the medal for his exceptional services to the country through his contribution in the development and promotion of spiritual education within and outside the central monastic body. རྒྱལ་ཡོངས་དུས་ཆེན་ཐེངས་116པ་ག་ནི་བ་ཁྱད་དུ་འཕགས་པའི་གི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་ཐུགས་སྲས་ཀྱི་རྟགས་མ་འདི་ཚུ་གནང་སྦེ་འབད་མི་འདི་ཏེ་ང་ར་གཅིག་ལུ་མེན་པར་ཞིན་ན་ང་བཅས་དཔལ་ལྡན་འབྲུག་པའི་གི་གྲྭ་ཚང་ཆོས་སྡེ་ཡོངས་ཀྱི་བླ་སློབ་འདི་ཚུ་གིས་ང་བཅས་ར་ནང་པའི་ཆོས་ཀྱི་ལྟ་བ་སྤེལ་ཏེ་སྦེ་རྒྱལ་ཁབ་ཞི་བདེ་ལུ་བཀོད་ནི་ལུ་ཏེ་ང་བཅས་ག་ར་གིས་རྩ་འགེངས་ཏེ་སྦེ་ཕྱག་ཞུ་ཡི་གི་ཏེ་ངོས་འཛིན་བཟུམ་ཅིག་སྦེ་ཏེ་ང་ར་དེ་སྦེ་རྩིས་ཏེ་སྦེ་ཡོད་ཟེར། ཏེ་ང་རའི་གི་ཁ་ཐུག་ལས་ཏེ་དེ་བཟུམ་མའི་གི་ང་བཅས་དཔལ་ལྡན་འབྲུག་པའི་གྲྭ་ཚང་ཆོས་སྡེ་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་གནང་མི་འདི་ལུ་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The Bhutan Olympic Committee was awarded the Druk Thuksey in recognition of its exceptional services to the nation. The committee was awarded the medal for promoting sports in Bhutan and aiding numerous Bhutanese athletes to excel in sporting events abroad. Similarly, the Druk Nyamrup Tshogpa is another recipient of the Druk Thuksey Medal. The political party was awarded the medal for its exceptional service to the nation during the COVID-19 pandemic and the national transformation initiatives during the tenure as the government. ད་མ་པ་རེ་བ་ཡང་མ་བསྐྱེད་གནམ་མེད་ས་མེད་སེམས་དགའ་ཡི་ཟེར་མི་འདི་ཏེ་ག་ར་གིས་དེ་སྦེ་ར་ཞུ་འོང་ཟེར་མནོཝ་མས་ལགས། ཏེ་ང་བཅས་ད་རིས་མ་པ་རྟ་མང་འདི་ཏེ་ང་ལུ་མེན་མེན་འདི་འབད་རུང་ཏེ་འབྲུག་མཉམ་རུབ་ཚོགས་པ་གདོང་ཁར་ཐོན་ལཱ་འབད་མི་དང་རྒྱབ་ལས་རྒྱབ་སྐྱོར་འབད་མི་ག་ར་ལུ་ཨིན་ཟེར་ང་བཅས་ར་ག་ར་གིས་ཤེས་ལགས། ཏེ་ནཱ་ཚེ་ཉིནམ་ལས་ཏེ་གཞུང་གཡོགཔ་30000ལྷགཔ་ཅིག་ཡོད། ཨ་ནི་ཚུ་ག་ར་སྤྱི་གཡོགཔ་ག་ར་གིས་ད་གཅིག་ཁར་ལཱ་ལོ་ལྔ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ག་ར་གི་གྲུབ་འབྲས་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཞུ་ནི་སྦེ། Bhutan's history of national awards and honor began in 1907 when the first king, Gongsar Ugyen Wangchuck, introduced the coronation medal. This is Tashi Dekar for BBS News. His Majesty the King also awarded the National Order of Merit Gold to six individuals. Of the six medal recipients, two are from the sporting fraternity. They are recognized for bringing global recognition to the country's name in sports. 47-year-old Tandin Wangchen from Paro is one of the recipients of the National Order of Merit Gold. He is an athlete and the 2023 World Bodybuilding and Physique Sports Championship gold medalist. ཅེ་རི་རྣམ་རྟོག་མེད་སི་སི་སྦེ་ད་རིས་ང་ར་ཨ་ནི། It has been 20 years since I started my journey in bodybuilding, during which I have earned numerous medals both nationally and internationally. But out of all the awards I've received, the National Order of Merit Gold from His Majesty the King today is one I feel most blessed to have. གོལཌ་མེ་ཌལ་འདི་གནམ་མེད་ས་མེད་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ཡི་ལགས། 27-year-old Tsenchu Gyaltsen from Paro is the other recipient of the award. He is a football player and the captain of the national team. ད་རིས་གོལཌ་མེ་ཌལ་གནང་མི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། The medal is a huge motivation for me, and I aspire to be much better hereafter. The medal represents hope for the youth. There are many young people with such abilities. Even if someone else had received the medal in my place today, it would have been a huge motivation for all of us. Similarly, I am very much motivated after receiving this award. མོ་ཊི་ཝེཊ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་ར་འབད་རུང་གནམ་མེད་ས་མེད་མོ་ཊི་ཝེཊ་ཡར་སོ་ཡི་ཟེར་ཞུ་ནི་སྦེ་ཨིན། Similarly, 82-year-old Karma from Wangdue Phodrang and 84-year-old Dofu from Mongar also received the National Order of Merit Gold. They serve as Tselpen to His Majesty the Fourth Druk Gyalpo. The award was in recognition of their service to the nation through their loyalty and dedication in service of His Majesty. Likewise, Pakpum Jitprapai, a Thai national, is another recipient of the National Order of Merit Gold. The 46-year-old is an expert trainer for the Desuung Skilling Project. He has been awarded the medal in recognition of his services to Bhutan through his commitment to culinary education. And the regional director of World Health Organization, Dr. Poonam Khetrapal, was also awarded National Order of Merit Gold. She was awarded the merit in recognition of her services to Bhutan through her efforts to support Bhutan's public health services, especially during the COVID-19 pandemic. This is Deki Lhazom for BBS News. The jubilation of the 116th National Day swept like a majestic wave, embracing every corner of our cherished land. From the towering peaks of Gasa to the proud southern foothills of Samtse, the heartbeat of our nation echoed in unison. From the tranquil waters of Mangde Tshoji in Trongsa to the farthest horizons of Trashigang, a symphony of joy and pride resonated, forging a bond of unity, harmony, and unwavering patriotism in the heart of our beloved Drukyul. We proudly present a stirring compilation of the exuberant National Day celebrations that unfolded across our great nation. Brace yourself for a visual spectacle that captures the essence of our shared identity and the indomitable spirit that defines us as one united people. A recap of the headlines. Changlimithang grips the nation as over 20,000 flock the stadium to witness the 116th National Day celebrations. His Majesty the King announces upcoming Gelephu City as a special administrative region. And 12 individuals and organizations receive Druk Thukse and National Order of Merit Gold Awards. In weather updates from the National Centre for Hydrology and Meteorology, the next three days will be sunny to partly cloudy across the country. As we wrap up this vibrant celebration of our 116th National Day, the Bhutan Broadcasting Service is thrilled and honored to have brought the live broadcast of these jubilant festivities to every home across our beloved nation. As we bid farewell to this momentous occasion, let the spirit of patriotism continue to thrive in our hearts. Thank you for sharing this special day with us, and here is to a future filled with boundless unity, prosperity and pride. Happy National Day, Bhutan. The College of Science and Technology announces the vacancy for one assistant lecturer or associate lecturer or lecturer on contract for a period of 1 year, extendable depending upon performance and requirement. Interested applicants must have BE or BTech or PhD in mechanical engineering with specialization in robotic and automation, control engineering, mechatronics, material science, industrial engineering and design. Therefore, interested candidates meeting the criteria may apply to the college within 25th of December 2023 before 5 PM. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 PM, and it will be opened on 16th of January 2024 at 2 PM. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Royal Institute of Governance and Strategic Studies announces that they will be organizing the RIGS Dialogue with Keith Ferrazzi, an entrepreneur and New York Times best-selling author, on 19th of December from 5:30 PM till 7 PM at the RUB Convention Hall in Thimphu. The dialogue will be on the theme From Never Eat Alone to Leading Without Authority, A Journey of Awakening Leadership. Never Eat Alone and Leading Without Authority are among the top-selling books Keith Ferrazzi has written. Therefore, interested individuals to attend the event are invited to register online at www.rigs.bt or through their Facebook page. The State Trading Corporation of Bhutan notifies and requests all its valued customers to kindly settle all your outstanding dues with the company before 25th of December 2023 for the financial closing. Your cooperation and kind support will be highly appreciated. The Druk Care announces that the selection interview for the post of Associate Catering Officer, Sales Associate and Stores Associate will be held on 21st of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukcare.com.bt for venue, time and other details. The Druk Air Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Huh? Hello. What are you doing here? Shh, lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. Rinpoche! Nono! You must fly right now! The fire will reach here anytime! I'm trying my best. Father, I can't fly. I'm just scared. Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tso Sum for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo Jigme Khesar Namgyel Wangchuck. As we celebrate, the ministry renews its commitment to serving the Tso Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 Gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarchs for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the President candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsawa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation.